ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་དེ་ཞུ་གེ་སྨོ་ཤིག་ལགས། ད་ཁ་ཙ་གི་ད་ཁོང་གླིང་ནང་ལུ་ཏེ་དམག་རྐྱབ་ད་ལུ་མུ་སྟེགས་རྒྱ་ནག་ཟེར་མི་འདི་དང་ཏེ་གོང་པ་ཟེར་མི་འདི་ཚུ་ཁོང་ཏེ་ཁ་ཐུག་རྐྱབ་ད་ལུ་ཏེ་ད་འདི་ཚུ་ལུ་ཏེ་གོང་པ་ཟེར་མི་འདི་གིས་ཏེ་མུ་སྟེགས་རྒྱ་ནག་གིས་ཁོང་གི་གདོང་བཟེད་མ་ཚུགས་པར་ཏེ་ག་དེམ་ཅིག་འགྱོ་རུང་ར་ཁོ་གི་རྟིང་བདའ་ཏེ་བདའ་འོངམ་སྦེ་འབདཝ་ད་ལུ་ཏེ་གླིང་གི་དཔའ་བརྟུལ་ཏེ་གོང་པ་ཟེར་མི་འདི་གིས་ཏེ་ཧོར་གྱི་བ་དུར་མུ་སྟེགས་རྒྱ་ནག་ཟེར་མི་འདི་ལུ་དེ་ལས་གླུ་ཅིག་བཏང་ཡི་ཟེར་ཏེ་དེ་ཁར་བཞག་ཡི་སྨོ་ལགས། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད། འདུ་འབྲལ་མེད་པར་བྱིན་གྱིས་རློབས། ལྷ་མི་ཡུལ་ནས་སྤྱན་གྱིས་གཟིགས། ང་གོང་པའི་དཔལ་གྱི་ཁ་འཛིན་མཛོད་ཟེར། ད་ལྷ་དང་ཆོས་སྐྱོང་སྲུང་མ་འདི་ཚུ་ལུ་ཐུགས་རྗེ་སྤྱན་གྱིས་གཟིགས་གནང་ཟེར། ང་ད་རེས་གོང་པ་གིས་ངེ་གི་དཔལ་དང་སྐྱབས་དང་མགོན་འདི་ཚུ་མཛད་དགོ་པས་ཟེར། ད་མཐའ་མི་གི་དམག་ད་ཧོར་གྱི་དམག་ཏེ་དགྲ་བྱང་ཕྱད་འདི་ཚུ་ཆམ་ལ་ཕབ་པར་ཤོག་ཅིག་ཟེར། ད་ད་རེས་ག་དེ་སྦེ་གཟིགས་དོ་ཟེར་ཏེ་ཁྱེད་ལྷ་ཆ་ཁྱབ་ཀྱི་བདེན་འཛིན་གྱི་ཤན་འདི་ཏེ་ག་དེ་སྦེ་ཕྱེ་དོ་ཟེར། ཁྱེད་ཆ་ཁྱབ་ཀྱིས་ག་དེ་སྦེ་གཟིགས་དོ་ཟེར་ཡི་གི་ཏེ་ལོ་རྒྱུས་ཨིན་པས་ལགས། ད་ཁོ་གིས་དེ་ལས་ཏེ་བདེན་པ་བདར་ཟེར་ཏེ་བདེན་ཚིག་བརྗོདཔ་ཨིན་པས། ཧེ་མ་ཧོར་གྱི་དམག་གི་དོན་དག་ག་ནི་མེད་པར་སྦེ་དེ་ལས་ཏེ་གླིང་གི་རྒྱལ་ཁབ་འདི་དམག་གིས་བཀང་སྟེ་གི་སྦེ་ཏེ་གླིང་གི་རྒྱལ་ཁབ་འདི་ཨ་ནི་སྦེ་སྟོངམ་ར་བཟོ་ད་ཡི་ཟེར། རྩིག་པའི་གི་རྫོང་གཞི་དང་ཁྱིམ་འདི་ཚུ་ག་ར་བཤིག། བསགས་པའི་གི་རྒྱུ་ནོར་འདི་ཚུ་ག་ར་འཕྱོག། དེ་ལས་ཏེ་སྐྱེས་པའི་གི་མི་འདི་ཚུ་ག་ར་དེ་ལས་དམར་གསོད་བཏང་སྟེ་གི་སྦེ་ཏེ་མི་འཚམ་པའི་གི་ལས་དེ་ལེ་ཤ་ཅིག་ར་ཁོང་གིས་འབད་ད་ཡི་ཟེར། ཏེ་དོ་རུང་ཁོང་གིས་ཨ་ནི་སྦེ་གནམ་མེད་ས་མེད་ངོ་སོ་མཐོ་སྟེ་གི་སྦེ་ཧམ་བཙོང་སྟེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཤར་ཡུལ་སྨར་ཁམས་གླིང་གི་ཏེ་དར་ཐང་ལྕམ་མོ་ཟེར་མི་འདི་ནང་ལས་དེ་ལས་ཏེ་གླང་མོ་མཁར་རྫོང་ཟེར་མི་གི་ནང་ན་གི་རྫོང་གི་ནང་ན་གི་དཔོན་དེ་ལས་གོང་པ་མི་བྱ་ཁྲ་ཟེར་མི་འདི་ང་ཨིན་ཟེར་སླབ་མས། ང་ལུ་དེ་ལས་ཏེ་དམིགས་བསལ་གྱི་ཁྱད་ཆོས་ག་ཅི་ཡོད་ཟེར་བ་ཅིན་མནོ་བསམ་བཏང་ཐངས་བློ་ཐབས་དང་ཤེས་རབ་ཏེ་ནམ་མཁའ་བཟུམ་སྦེ་རྒྱ་ཆེ་ཏོག་ཏོ་སྦེ། དེ་ལས་གནམ་མེད་ས་མེད་མནོ་བསམ་བཏང་ནི་མགྱོགས་དྲགས། དེ་ལས་ཏེ་ཨ་ནི་སྦེ་ནམ་མཁའ་གི་གློག་བཟུམ་སྦེ་ཡོད་ཟེར་སླབ་མས། བློ་གནམ་མེད་ས་མེད་གསལ་ཏོག་ཏོ་སྦེ་ད་ཨ་ནི་སྦེ་ཡོད་ཟེར་མས། དེ་འབད་ནི་འདི་གིས་གླིང་གེ་སར་རྒྱལཔོ་གིས་དམིགས་བསལ་སྦེ་ར་ཏེ་ང་ལུ་ཐུགས་ཁར་བསྣམས་ཏེ་གི་སྦེ་དེ་ལས་གླིང་གེ་སར་རྒྱལ་པོ་གིས་ཏེ་ཁོ་ཡར་གྲོས་སྟོན་པ་གི་གྲངས་སུ་སྦེ་ཡོད་དོ་མས། ཏེ་ཐུགས་ཁར་ཡོད་པའི་གི་མི་ཅིག་ཡང་ང་ཨིན་ཟེར་སླབ་མས། ད་དེ་ལས་ཏེ་དཔའ་བརྟུལ་80་གླིང་གི་དཔའ་བརྟུལ་80་ད་ཨ་ནི་སྦེ་འཛོམས་ཡོད་པ་ཅིན་ཏེ་དེ་གི་ནང་ན་ལས་དེ་ལས་གཏམ་དང་ཆོ་ག་སྟོན་མི་གི་བློ་རིག་པ་གསལ་དྲགས་ཐབས་ཤེས་མཁས་དྲགས་ཅིག་གི་གྲངས་སུ་གླིང་གི་དཔའ་བརྟུལ་གྱི་འདི་ཚུ་གི་དེ་ལས་ཏེ་གྲོས་སྟོན་པ་གི་གྲངས་སུ་ཅིག་ཏེ་ང་ཨིན་ཟེར་སླབ་མས་ལགས། ད་ད་རེས་ནཱ་འོང་དགོ་མི་འདི་ང་གླིང་གི་ནོར་ཤོར་མི་གི་ནོར་ལེན་པ་ཨིན་ཟེར་མས། ཤ་ཤོར་མི་གི་ཤ་ལེན་ཏེ་ལེན་པ་ཨིན་ཟེར། ད་ཁྱོད་ཧོར་གྱི་མི་དམརཔོ་རྟ་དམརཔོ་སྦེ་ཨིན་དོ་མས། མུ་སྟེགས་རྒྱ་ནག་འདི་གནམ་མེད་ས་མེད་ཁོ་ཡང་སྡུག་དྲགས་འདུག་པ་ཏེ། ཨ་ནི་མི་དམརཔོ་རྟ་དམརཔོ་ཁྱོད་དེ་ཚུན་ཚོད་འཚབ་དགོཔ་མིན་འདུག་ཟེར་སླབ་མས། གནམ་མེད་ས་མེད་མ་འཚབ་ཤིག་ཟེར་སླབ་མས། ཁྱོད་ཨ་ནི་སྦེ་བལྟཝ་ད་ལུ་ཁྱོད་ཧམ་པ་ཆེ་ར་ཆེ་སྤོབས་ཆེ་ར་གིས་བལྟ་བ་ཅིན་མི་ཁྱོད་གཞན་དང་མ་འདྲ་བའི་གི་མི་ཅིག་དེ་ལས་ཨིན་ར་འདྲ། ཁྱོད་ག་ཟེར་མི་འདི་སྨོ། ང་བཅས་གླིང་དང་ཁྱེད་ཧོར་གཉིས་ཆུང་ཀུ་ཅིག་ལས་ར་གཅིག་ཁར་ཨ་ནི་སྦེ་འདྲེས་ཏེ་ར་དེ་ལས་འདི་ཕོ་རྒྱས་ཅིག་ཨིན་ཟེར་མས། དམག་ཕར་རྐྱབ་ཚུར་རྐྱབ་སྟེ་གི་ར་ཨ་ནི་སྦེ་ར། ད་རེས་དམིགས་བསལ་སྦེ་ར་ཁྱོད་དང་ང་གཉིས་དེ་ལས་འདི་ཁ་ཐུག་རྐྱབ་ཅི་ཟེར་མས། ཏེ་ཁྱོད་དང་ང་གཉིས་ཁ་ཐུག་རྐྱབ་མི་འདི་རང་རང་སོ་སོ་གི་ཚེ་ཧེ་མ་གི་ལས་ར་ཨིན་པས་ཟེར་སླབ་མས་ལགས། ད་ད་རེས་ཁྱོད་ཀྱི་སྲོག་འདི་ཁྱོད་རའི་གི་ལས་ཟད་དེ་གི་སྦེ་ཁྱོད་ཀྱི་སྲོག་དམརཔོ་འདི་ངེ་གི་ལག་པ་ལུ་སྤྲོད་པར་འོངམ་བཟུམ་ཅིག་ཨིན་པས་ཟེར། ད་རེས་ལས་ཁྱོད་ལས་ཟདཔ་བཟུམ་ཅིག་ཡོད་སྨ་རེ་ཟེར་སླབ་མས་ལགས། ཁྱོད་ཀྱི་གླིང་དཀར་ཧོར་གྱི་དམག་འདི་གླིང་དཀར་སྟོད་ལུ་ད་ཨ་ནི་སྦེ་འཁྱིད་འོངམ་ད་ལུ་དེ་གི་དེ་ལས་ཏེ་ལམ་ཁ་ལུ་དེ་ལས་ཏེ་མི་ང་དང་གཅིག་ཁར་ལུ་དེ་ལས་ཏེ་གདོང་ཐུག་བྱུང་སྟེ་གི་སྦེ་ཁ་ཐུག་རྐྱབ་སྟེ་གི་སྦེ་ད་ཨ་ནི་སྦེ་ཏེ་ཕྱད་ཅི་ཟེར་སླབ་མས། ད་ཨིན་རུང་ར་ང་གིས་ ག་ཅི་ཨིན་རུང་ད་ཨ་ནི་སྦེ་ཐུབ་ཅི་ཟེར་སླབ་པའི་ལོ་རྒྱུས་མས། ད་ཁྱོད་ང་དང་ཁ་ཐུག་རྐྱབ་སྟེ་གི་སྦེ་ད་ཉིནམ་ད་རིས་ལས་ཁྱོད་ཀྱི་སྲོག་དམརཔོ་འདི་ངེ་གི་ལག་པར་སྤྲོད། ཁྱོད་ཀྱི་ཤ་གཟུགས་འདི་ས་འོག་ལུ་ང་གིས་གཏིབ་བཏང་གེ་སྨ་རེ་ཟེར་མས། ས་འོག་ལུ་གཏིབ་བཏང་གེ་ཟེར་སླབ་མས། དེ་ལས་ཏེ་ཁྱོད་ཀྱི་ཁྲབ་དང་རྨོག་ཨ་ནི་འཁོར་གསུམ་འདི་ཚུ་ངེ་གི་དཔའ་ཡི་རྟགས་མ་སྦེ་ལེན་འབག་སྟེ་གི་སྦེ་ཏེ་གླིང་དཀར་ནང་འབག་སྟེ་གི་སྦེ་དེ་ལས་ངོ་སོ་བསྟོད་ནི་ཨིན་ཟེར། ཏེ་ང་གིས་སླབ་མི་གི་གཏམ་འདི་ཏེ་ཁྱོད་ཀྱིས་ཧ་གོ་ཡི་ག་ཟེར། ཁྱོད་བྱ་དམརཔོ་ཁྱོད་ཟེར་སླབ་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཧོར་གྱི་རྒྱལ་ཁབ་འདི་ནང་ལུ་མི་ཁྱོད་བཟུམ་ཙང་ཙ་ར་ཨིན་ན་ཟེར། རྩལ་ག་ནི་མིན་འདུག་ཟེར། ང་བཅས་སེམས་ཁ་ལུ་ཕོག་བཅུགཔ་མས། ཏེ་ཕར་ད་ཚོད་ལྟ་དོ་བཟུམ་སྦེ་མི་ང་གིས་སླབ་མས། ཡང་རྩལ་མིན་ནུག་ཟེར། ཡང་ཚ་ཁ་མི་ཚུད་པས་ཟེར་སླབ་དོ་བཟུམ་སྦེ་ད་ཨ་ནི་བཟུམ་ཅིག་ར་ཨིན་མས་ཟེར་མས། གཟུགས་དང་དེ་ཚུ་ནུས་པ་ག་ནི་མིན་འདུག། ཐལ་གྱི་ལབ་རྩ་བཟུམ་ཅིག་ད་ཨ་ནི་བཟུམ་ཅིག་ར་ཨིན་པས་ཟེར་སླབ་མས་ལགས། ད་དེ་ཚུ་འདི་ང་བཅས་གླིང་གི་གླིང་གེ་སར་རྒྱལཔོ་གི་དེ་ལས་ཏེ་ཞབས་ཀྱི་འོག་ལུ་དེ་ལས་ཏེ་མནེམ་བཞག་སྟེ་གི་སྦེ་ཞབས་ཀྱི་འོག་གི་ས་རུ་རྡོ་རུ་བཟུམ་ཅིག་སྦེ་མི་བརྩི་ཟེར་སླབ་མས། ད་ཁྱོད་ཆ་ཁྱབ་ག་དེམ་ཅིག་སྡུག་རུང་ར་ག་དེམ་ཅིག་ཚ་ཁ་ཚུད་ཟེར་ཅི་རུང་ར་ང་བཅས་ལུ་གནོད་རུང་རྐངམ་གི་འོག་གི་རྩང་བཟུམ་ཅིག་འོག་གི་མི་ནུས་ཟེར་སླབ་མས། ཏེ་རྐངམ་གི་འོག་གི་རྩང་འདི་གིས་ཨ་ཙི་ཅིག་རྐངམ་ལུ་སོབ་དོ་བཟུམ་སྦེ་དེ་ཚུན་ཚོད་ར་དེ་ལས་གནོད་པ་ག་ནི་མེད་ཟེར། ད་དེ་བཟུམ་སྦེ་ཏེ་ནཱ་ལས་མར་ལུ་དོ་རུང་ཏེ་ལེ་ཤ་འདུག་ལགས། ད་ཨ་ནི་བཟུམ་ཕར་སེམས་ཁར་ཕོག་པའི་གི་གཏམ་ཏེ་སླབ་མས། དེ་ལས་དོ་རུང་ད་རྒྱ་ཚ་ཞལ་དཀར་བཀྲོངས་མི་འདི་ལོག་ཅི་ར་སླབ་མས། ཏེ་ང་བཅས་ར་གི་མི་དང་མི་འཐབ་ད་ལུ་རོགས་ཀྱི་སྐྱོན་འདི་ར་ལོང་མས་པ་འདི་སྨོ་ལགས། ཨ་ནི་སྦེ་རང་ར་བདེན་གཏམ་བཟང་རོགས་ར་ཨ་ནི་སྦེ་ཟེར། ད་རྒྱ་ཚ་ཞལ་དཀར་ཁྱོད་ཀྱིས་བཀྲོངས་ཟེར། ད་དོ་རུང་དེ་ལུ་ཏེ་འགྱོད་པ་ང་བཅས་ལུ་འགྱོད་པ་ཡོད་ག་མེད་ག་བལྟ་བ་ཨིན་ན་ཟེར། ཁྱོད་གདུག་པ་སྦྲུལ་གྱི་ནོར་བུ་བཟུམ་ཅིག་ཨིན་པས་ཟེར་སླབ་མས། སྦྲུལ་གྱི་མགུ་ཏོ་ཁར་ཡོད་པའི་གི་ཏེ་སྦྲུལ་གྱི་མགུ་ཏོ་ཁར་ཡོད་པའི་གི་ནོར་བུ་འདི་དཀྲོགས་པ་ཅིན་དེ་ལས་དེ་གིས་སྦུལ་འདི་གིས་ཚུར་ད་གནོདཔ་བཀལ་ཡི་ཟེར་སླབ་མས། ཨ་ནི་བཟུམ་སྦེ་ང་བཅས་གླིང་གི་ཡོད་ཆོག་མེད་ཆོག་ཤེས་རྐྱབ་ནི་ཤེས་རྐྱབ་འདི་ཁྱེད་ཆ་ཁྱབ་ཀྱིས་ཨ་ནི་སྦེ་དེ་ལས་ཏེ་ཆོག་པ་ཤིག་ཟེར་མས། དོ་རུང་དེ་ལུ་ཁྱེད་ཀྱིས་ང་བཅས་ཀྱིས་ག་དེ་འབད་དོ་ག་ཟེར་མནོ་བལྟ་བ་ཨིན་ན་ཟེར་སླབ་མས་ལགས། ང་བཅས་སངས་རྒྱས་མར་མེ་མཛད་ཀྱི་རྗེས་འཇུག་གླིང་གི་དཔའ་བརྟུལ་30་དང་ཟེར་ཨ་ནི་སྦེ་ཡོད་ཟེར་སླབ་མས། ཨ་ནི་འདི་ཚུ་ཁྱེད་ཆ་ཁྱབ་ཀྱིས་ཏེ་ཐལ་བར་བརླག་ད་ཨ་ནི་སྦེ་འབད་ཡི་ཟེར་མས། ད་ང་བཅས་ཆ་ཁྱབ་ཁྱེད་གླིང་ལུ་འོང་དོ་བཟུམ་སྦེ་ད་ད་རེས་ང་བཅས་ནཱ་ཧོར་གྱི་ཁྱེད་ཆ་ཁྱབ་ལས་ཁྱེད་ཀྱི་སྐྱིད་སྡུག་བལྟ་བ་དགའ་ག་མི་དགའ་བལྟ་བ་ང་བཅས་མཐོང་ཡི་སྨ་རེ་ཟེར། ད་ང་གིས་ད་རེས་ཨེ་གི་སོ་རེ་ནང་ལས་དེ་ལས་ཏེ་མདའ་ཅིག་བཏོན། དེ་ལས་ཏེ་གཞུ་གི་ཤུབས་ཀོ་ནང་ལས་གཞུ་འདི་བཏོན་པའི་ཤུལ་ད་ད་རེས་ང་གིས་གཞུ་འཐེན་ཞིནམ་ལས་དེ་ལས་ཏེ་མདའ་ཅིག་མི་འཕེན། ཐོག་ཅིག་འཕེན་ནི་ཟེར་སླབ་མས། ཐོག་ཅིག་འཕེན་ཞིནམ་ལས་དེ་ལས་ཏེ་བྱག་གི་གུ་ལས་མར་ཐོག་རྐྱབ་ད་ལུ་བྱག་དེཝ་དེ་ཅིག་ངེ་གི་མདའ་འདི་གིས་ཁྱོད་ཚར་ཅིག་དེད་གེ་སྨ་རེ་ཟེར་སླབ་མས་ལགས། ད་དེ་བཟུམ་སྦེ་ཁྱོད་ད་རེས་གོམ་ཐེངས་གང་ར་ཁྱོད་གོམ་ཐེངས་གང་ར་རྒྱབ་བཤིག་རྐྱབ་སྟེ་གི་སྦེ་བཏང་ནི་གི་མནོ་བསམ་ར་མེད་ཟེར་སླབ་མས། ཁྱོད་ད་ཨ་ནི་ནང་ར་ཁྱོད་བསྒྲལ་བཏང་ནི་ཟེར་སླབ་མས། ད་ཁྱོད་རའི་གི་ཁ་ཐུག་ལས་གཏམ་ཚིག་གསུམ་གྱི་བརྡ་ལན་སླབ་ནི་ཡོད་པ་ཅིན་ཏེ་སླབ་ཟེར་སླབ་མས། ད་སེམས་ང་རྒྱལ་ཕྲག་དོག་གཏི་མུག་ཨ་ནི་ཚུ་ག་ལས་སྦེ་སྐྱེས་ཏེ་གི་སྦེ་མནོ་བསམ་ག་ནི་བཏང་མ་ཤེས་པའི་གི་ལྗིད་ཐིབ་ཐིབ་སྦེ་མནོ་བསམ་བཏང་མ་སྡོད་པར་དེ་འོ་དེ་ཁྱོད་ར་མནོ་བསམ་བཏང་ཤེས་པ་ཅིན་ཐར་པའི་ལམ་སྣ་ཟིན་ནི་གི་ཏེ་སྨོན་ལམ་བཏབ་ཟེར་སླབ་མས། དེ་ལས་ཤི་ཡི་གི་ལས་ཤི་ཡི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཚེ་ཕྱི་མ་འདི་དམྱལ་བ་ལུ་ཏེ་མི་སྐྱེ་ནི་གི་སྨོན་ལམ་བཏབ་ནི་ཡོད་རུང་བཏབ་སྨ་རེ་ཟེར་གོང་མ་གི་ནང་ལས་ཨ་ནི་སྦེ་དེ་ལས་གཞུ་ཡི་ཁ་ལུ་མདའ་འདི་བཞག་སྦེ་ཏེ་འཐེན་ཏེ་གི་སྦེ་རྐྱབ་ས་ས་རྐྱབ་ས་ས་སྦེ་ད་ཁོ་གིས་ཕར་ལས་ལན་ཅིག་སླབ་ནི་འོང་ཟེར་ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་དེ་ལས་ཏེ་མུ་སྟེགས་རྒྱ་ནག་འདི་གིས་ཕར་ལས་ཏེ་ཁོ་ཡང་ཧོར་གྱི་ཡུལ་ནང་མེན་ན་ཨིན་མས། ཏེ་ཨ་ནི་གིས་སླབ་ཨིན་ཟེར་མས། ཡ་ཁོ་རེ་ཟེར་ཁམས་ཕྲུག་ཟེར་ཁྱོད་ཁམས་པ་གི་ཆུ་བོ་ཟེར་ཁོ་ཏེ་གླིང་འདི་ཁམས་ནང་འབད་ནི་འདི་གིས་ཁམས་ཕྲུག་ཁོ་ཡང་གདོང་གནགཔོ་སྐྱ་གནགཔོ་སྦེ་ཡོད་དོ་མས། ཨ་ནི་མི་འདི་ག་ར་གནགཔོ་སྦེ་ཨ་ནི་ཁྱོད་ཟེར་སླབ་མས། མི་གནགཔོ་སྐྱ་གནགཔོ་ཁྱོད་ཟེར་སླབ་མས། མི་ཁྱོད་ཀྱི་མདའ་འདི་ལུ་རྐྱབ་ནི་གི་དུས་ཚོད་ཡོད་ཟེར་སླབ་མས། དང་པ་ར་མུ་སྟེགས་རྒྱ་ནག་གཉིས་ཀྱི་གཏམ་ཚིག་གསུམ་འདི་ཏེ་ཚར་གཅིག་ཉན་ད་ཟེར་ཞིནམ་མུ་སྟེགས་རྒྱ་ནག་འདི་གིས་དེ་ལས་ཕར་ལས་དེ་ལས་ཏེ་ཁོ་གིས་ལན་སྦེ་དེ་ལས་གླུ་ཅིག་བཏང་ཡི་ཟེར་སླབ་མས། ལྷ་ཡར་མཁྱེན་གནམ་ཐེ་དཀར་པོ་མཁྱེན་ཟེར། བར་ཐེ་བར་མཁྱེན་བར་ཐེ་ཁྲ་བོ་མཁྱེན། མར་མཁྱེན་ས་ཐེ་ནག་པོ་མཁྱེན་ཟེར། ཁོ་རའི་གི་ཧོར་གྱི་ལྷ་གནམ་ཐེ་བར་ཐེ་ས་ཐེ་ཨ་ནི་གི་བོན་པོ་གི་ལྷ་བཟུམ་ཅིག་འདུག། ཨ་ནི་གསུམ་འདི་ལུ་ཏེ་མཁྱེན་ཞིནམ་ལས་ད་རིས་ ངེ་གི་རྒྱབ་དང་དཔུང་གཉེན་མཛོད་ཟེར་ཁོང་རའི་ལྷ་ལུ་གསོལཝ་བཏབ་ཨིན་པས། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ནེའུ་ཚང་ཁྲ་མོ་ཟེར་མི་འདི་ག་ཨ་ནི་གི་གཡས་ཀྱི་ཁ་ཐུག་ཨིན་ཟེར་སླབ་མས། ད་གནམ་ཐེལ་དཀར་པོའི་གི་ལྷ་གནམ་ཐེལ་དཀར་པོ་གི་སྐྱབས་ཡོད་སའི་གི་སྐྱབས་ཡུལ་གྱི་ས་གོ་ནང་ཨིན་ཟེར་སླབ་མས། སྐྱབས་ཀྱི་འོག་ལུ་ཚུད་སའི་གི་ས་གོ་ནང་། ཏེ་ང་ཕོ་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ལྕགས་སྡོང་འབུམ་མི་ཟེར་མི་འདི་ཁོ་གི་སྡོད་སའི་གི་རྫོང་འདི་གི་མིང་འདི་ད་ཨ་ནི་གི་ཧོར་གྱི་ལྕགས་སྡོང་འབུམ་མི་ཟེར་སླབ་དོ་མས། ཨ་ནི་གི་ནང་ན་གི་བཅུད་འདི་ཏེ་ཁོ་དེ་ནང་གི་དཔོན་ཨིན་དོ་མས། ཨ་ནི་མུ་ཏིག་རྒྱ་ནག་བསམ་གྲུབ་ཟེར་མི་འདི་ཏེ་ང་ཨིན་སྨ་རེ་ཟེར་སླབ་མས། དཔོན་གུར་དཀར་རྒྱལ་པོའི་གི་སྐུ་ཞབས་སུ་དཔོན་གུར་དཀར་རྒྱལ་པོའི་གི་ཞབས་དྲུང་དུ་ད་ཨ་ནི་སྦེ་ཡོད་དགོ་ག་ཅི་ལོ་ཡོད་ཆོག་མེད་ཆོག་ཅིག་སྦེ་གདན་ནི་ཐོབ་ཐང་ཡོད་དོ་མས། ད་ཨ་ནི་གདན་ཐོབ་ད་ལུ་གདན་གྱི་ཁ་གདན་འདི་ང་བཅས་ར་བཟུམ་ཅིག་འབད་བ་ཅིན་ཁྲི་ཁེབས་རྐྱབ་དོ་བཟུམ་སྦེ་ཏེ་ཁོང་ཧོར་ལུ་ཏེ་བདུད་ཀྱི་རིགས་འབད་ནི་འདི་གིས་ཏེ་གདན་གྱི་ཡར་ལས་མར་གྱི་ཁྲི་ཁེབས་བཟུམ་འདི་ཚུ་ལུ་མི་གི་པགས་ཀོ་མི་གི་མགུ་ཏོ་དང་བཅས་པ་སྦེ་ཏེ་ཨ་ནི་སྦེ་ཁེབས་རྐྱབ་དོ་ཡོད། ཨ་ནི་མཐོང་མི་འདི་དཔའ་བོ་ཡང་མཐོ་ཤོས་ཀྱི་གྲངས་སུ་ཨིན་མས། ཨ་ནི་དཔོན་གུར་དཀར་རྒྱལ་པོའི་གི་སྐུ་མདུན་ལུ་ང་ཨ་ནི་སྦེ་དེ་ལས་ཏེ་མི་གི་མགུ་ཏོ་མི་གི་པགས་པ་གི་གདན་ཐོབ་མི་གི་མི་ཅིག་ང་ཨིན་སྨ་རེ་ཟེར། དེ་ལས་ཨ་ནི་སྦེ་མགོ་གནོན་མི་གི་ཕོ་རྒས་ཅིག་ང་ཨིན་ཟེར། དཔོན་ཁྲི་གདུགས་ཉིམ་བཟུམ་གུར་དཀར་རྒྱལ་པོའི་གི་བཀའ་བློན་ཨིན་གོ་ཟེར་ང་། ད་དེ་ལས་ཧོར་གྱི་བ་དུར་ཤན་པ་ཨ་ནི་གི་སྦུག་གི་དྲག་ཤོས་དེ་གི་སྦུག་གི་གོང་གནོན་མི་གི་དམག་གི་རུ་གནོན་མི་གི་ཏེ་གྲལ་ཁར་མི་ཅིག་ང་ཨིན་གོ་ཟེར། ད་མི་ང་རའི་གི་ངོ་སྤྲོད་མི་ངེ་གི་ལོ་རྒྱུས་སླབ་དགོཔ་བཟུམ་ཅིག་འབད་བ་ཅིན་ངེ་གི་ཁོ་གི་མིང་འདི་ལུ་མུ་ཏིག་རྒྱ་ནག་ཟེར་སླབ་མས་པ་ཏེ། ཨ་ནི་མུ་ཏིག་རྒྱ་ནག་ཟེར་ག་ཅི་སླབ་དགོཔ་སྨོ་ཟེར་བ་ཅིན་ངེ་གི་ཕ་འདི་མུ་ཨིན་ཟེར་སླབ་མས། སྡེ་དགེ་ཟེར་འདུག་མེན་ན་སྨོ་ལགས། ཨ་ནི་འབདཝ་ད་ལུ་སྡེ་དགེ་གི་གྲངས་སུ་ལས་ཏེ་ཁོ་ཡང་གནམ་མེད་ས་མེད་གདུག་དྲགས་ཡོད་མི་འདི་ད་ཨ་ནི་ཏེ་ཚུར་འབད་ཟེར་མི་བཟུམ་སྦེ་མཐོང་མི་ཏེ་ཨ་ནི་སྔོན་གྱི་དུས་ལུ་ང་བཅས་རའི་གི་ཏེ་རྒྱ་གར་ནང་ལུ་བྱོན་ནུག་པ་སྨོ་ལགས། ཨ་ནི་རྒྱལ་པོ་ལྕགས་སེང་གི་བུ་སྤུན་ལྔ་ཟེར་མི་འདི་ཏེ་ཨའི་འདི་མི་ཨིན་མས། དེ་འབདཝ་ད་ལུ་ཨ་པ་འདི་རྒྱལཔོ་ཅིག་ཨིན་མས་པ། ཁོང་ལྕགས་སེང་གི་བུ་ལྔ་འདི། དེ་འབདཝ་ད་ལུ་ཏེ་ཨ་ནི་རྒྱལཔོ་འདི་ལས་མ་སྐྱེ་བར་དེ་ལས་ཏེ་ལྷ་གིས་སྦེ་དངོས་གྲུབ་གནང་སྟེ་གིས་སྦེ་ཨའི་འདི་ལས་དེ་ལས་ཏེ་བུ་ལྔ་དེ་ལས་ཏེ་རེ་རེ་གིས་རེ་རེ་དངོས་གྲུབ་གནངམ་ད་ལུ་ཏེ་ཨ་ནི་ལྕགས་སེང་གི་བུ་ལྔ་ཟེར་ཏེ་རྒྱ་གར་ཁ་ནང་ལུ་ད་ནངས་པ་ཅིག་ཀ་ར་ན་ལོ་ཨར་ཇུན་ལོ་ཟེར་མི་འདི་ཚུ་ཨིན་མས་པ། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལེ་ཤ་འདུག་སྨོ་ལགས། ཏེ་ལས་མེད་ལོ་ཅིག་ར་ཐོན་ཏེ་ད་ཁོ་ཡང་ཨ་ནི་བཟུམ་ཅིག་ཨིན་ནུག་པ། ཁོ་གནམ་མེད་ས་མེད་གདུག་དྲགས་ཡོད་མི་འདི། ཏེ་དེ་འབད་ནི་འདི་གིས་ཨ་ནི་ཐུགས་རྗེ་ཅན་གྱིས་ཨ་ནི་ཚུ་གི་གདོང་ཁ་ལུ་གཟབ་གཟབ་འབད་དགོ་ཟེར་མི་འདི་ཨ་ནི་སྦེ། ཁོང་ཡང་བདུད་ཀྱི་བུ་ངོ་མ་འབད་ནི་འདི་གིས་ཏེ་ཁོ་གིས་སླབ་མས། ངེ་གི་ཕ་འདི་ཏེ་མུ་ཨིན་ཟེར་མས། མུ་གི་རིགས་ལས་ཨིན་ཟེར་མས། དེ་ལས་ངེ་གི་ཨའི་འདི་དེ་ལས་ཏེ་བདུད་ཀྱི་རིགས་ཨིན་ཟེར་མས། ད་ཨ་ནི་ཕ་མུ་དང་དེ་ལས་ཏེ་ཨའི་བདུད་ཀྱི་ལས་བརྟེན་ཞིན་ན་སྦེ་དེ་ལས་བུ་ང་སྐྱེཝ་ད་ལུ་ཏེ་ངེ་གི་མིང་འདི་ལས་མུ་ཏིག་རྒྱ་ནག་ཟེར་ཐོབ་དགོ་མི་ཨ་ནི་ཐོབ་དགོ་མི་འདི་གི་དོན་དག་ཨ་ནི་ལས་བརྟེན་ཏེ་ཨིན་སྨ་རེ་ཟེར། ཕོ་ང་གི་སྐོར་ལས་སླབ་དགོཔ་བཟུམ་ཅིག་འབད་བ་ཅིན་ད་ང་སྐྱེས་ཏེ་གིས་སྦེ་ཕོ་ལོ་གསུམ་ལངམ་ད་ལུ་ད་དེ་ལས་ཏེ་ཁོ་རའི་གི་སྟོབས་ཤུགས་དང་ནུས་པ་གིས་སླབ་མས། ཕོ་ལོ་གསུམ་ལངམ་ད་ལུ་བྱང་ཆེན་ཐང་གི་ཟེར་མི་ཅིག་ཡོད་དོ་མས། ཨ་ནི་གི་གཡས་ཀྱི་ཁ་ཐུག་ལུ་དེ་ལས་ཏེ་རི་དྭགས་རི་དྭགས་འདུག་མས། ང་བཅས་ནཱ་འདི་མིན་འདུག་པ་ཏེ། རོགས་རྒྱ་ནག་ལུ་གནམ་མེད་ས་མེད་འདུག་པ་འདི་ཏེ། དེ་ལས་ཏེ་ཧོར་གྱི་ས་གོ་ནང་ཡོད་དོ་མས། ཏེ་རི་ཁ་གི་རྟ་འདི་གནམ་མེད་ས་མེད་རྩལ་ཁྱི་ཀོ་བཟུང་མི་ཚུགས་མས་མེན་ན། རྟ་འདི་ག་ཞོན་མི་ཚུགས། རྟ་ཅིག་ར་མི་གིས་མི་ཁལ་སྦེ་རུ་རུ་རྟ་འདི་བཟུང་ཚུགས་པ་ལཱ་ཁག་རྐྱབ་མས། ཏེ་ཨ་ནི་སླབ་མས་ཁོ་གིས། ང་ལོ་གསུམ་ལང་མི་གི་སྐབས་སུ་ལུ་ར་ད་ཨ་ནི་གི་རི་དྭགས་རྟ་རྐྱང་ཁ་ཁར་ད་ཨ་ནི་འདི་ལག་པ་གིས་གཡབ་སྟེ་གིས་སྦེ་བཟུང་ཞིན་ན་སྦེ་དེ་ལས་ཏེ་རྟ་ཁར་ཞོན་ཞིན་ན་སྦེ་རྟ་གི་སྟེང་དུ་ལུ་གླུ་བླངས་ཚུགས་པའི་གི་དེ་ལས་ཏེ་ཕོ་རྒས་ཨིན་སྨ་རེ་ཟེར་སླབ་མས་ལགས། ད་ཨ་ནི་སྦེ་དེ་ལས་འདི་དང་བསྟུན་ཏེ་སྦེ་གིས་སྦེ་ད་དེ་གི་ཏེ་ཐང་ནང་ལུ་ད་ཨ་ནི་སྦེ་ཏེ་རྟ་རྒྱུག་བཏང་ཚུགས་པའི་མི་ཨིན་ཟེར་སླབ་མས། དེ་བཟུམ་སྦེ་བྱ་ཐང་དཀར་རྒོད་པོའི་གི་རྩལ་ལས་མར་བཅག་ཚུགས་མི་གི་ངེ་གི་རྩལ་འདི་བཟུམ་ཅིག་འབད་བ་ཅིན་བྱ་ཐང་དཀར་རྒོད་པོ་གནམ་ལུ་ལྡིང་དོ་བཟུམ་སྦེ་ཏེ་བྱ་ཐང་དཀར་རྒོད་པོའི་གི་རྩལ་ལས་མར་བཅག་བཏང་ཚུགས་པའི་གི་རྩལ་ཨ་ནི་སྦེ་ཡོད་པའི་མི་ཨིན་ཟེར། དེ་བཟུམ་སྦེ་ག་ཅི་ལོ་ཁོ་གིས་ཨ་ནི་སྦེ་རྟ་འདི་ཁར་ཞོན། དེ་ལས་ཏེ་ཁོ་གིས་མདའ་འདི་རྐྱབ་ད་ལུ་དེ་ལས་ཏེ་མདའ་གི་རྩལ་ལས་བརྟེན་ཞིན་ན་སྦེ་བྱ་ཐང་དཀར་རྒོད་པོ་ནམ་མཁའ་ལུ་ཕར་འཕུར་སྡོད་ཚུགས་མི་འདི་ཚུ་ས་ཁར་ཕབ་བཏང་ཚུགས་མི་འབད་ནི་འདི་གིས་མུ་ཏིག་རྒྱ་ནག་གི་དཔའ་བོ་མདའ་ཡང་ཨ་ནི་སྦེ་མཁས་དྲགས་ཡོད་སྨ་རེ་ཟེར་མི་གི་མིང་གཏམ་འདི་ད་ཨ་ནཱ་ལས་ཐོན་ཐོནམ་ཨིན་ཟེར་མས། དེ་ལས་དེ་བཟུམ་སྦེ་རིམ་པ་བཞིན་དུ་དེ་ལས་ཏེ་རྫ་སྟོད་རྫ་རོང་ནང་ལུ་ཏེ་འབྲོང་གེམ་སྲིད་འདི་ཚུ་ར་འོག་ལས་ཤེད་བཟུང་སྟེ་གིས་སྦེ་དེ་ལས་ཏེ་དགྲ་བོ་གེམ་སྲིད་མི་གཅིག་གིས་ང་ར་གཅིག་གིས་ཕྱག་ཐག་བཀལ་ཏེ་གིས་སྦེ་ད་ཨ་ནི་སྦེ་འབག་འོང་ཚུགས་ནི་འདི་གིས་དམར་ནག་ཁྲོམ་ལུ་ ཧོར་སྡེ་དམག་སྣ་12་ནང་པའོ་ཁོ་ཁྱི་གོ་ཡང་ཨ་ནི་སྦེ་འདུག་ཟེར། དགྲ་བོ་ཁྱིམ་མཚེས་འབྲོང་ཁྱིམ་མཚེས་ཁོ་ར་མི་གཅིག་གིས་བཟུང་བཟུང་པ་མ་ཚད་དེ་ལས་ཏེ་ཁ་བ་ཧྲུ་བ་སྦེ་ཕྱེད་ཐག་བཀལ་ཏེ་གི་སྦེ་ཏེ་ཧོར་སྡེ་དམག་སྣ་12་ཀྱི་སྦུག་ལུ་ཨ་ནི་སྦེ་འབག་འོངམ་ད་ལུ་དེ་ལས་ཏེ་དེ་གི་སྐབས་ལུ་དཔོན་གུར་དཀར་རྒྱལ་པོ་ད་ཨ་ནི་ལུ་ཁོ་ར་ཡར་དཔོན་ཨིན་ཟེར་ཅི་རུང་ར་ངེ་གི་ཁྱི་གོ་དང་བདག་གི་འདི་ཚུ་བལྟ་སྟེ་གི་སྦེ་ང་གིས་འདི་གི་སྦེ་ཧ་ལས་པའི་གི་སྤྱན་འདི་ཚུ་དེ་ལས་ཏེ་གཟིགས་དགོཔ་ཐལ་ཡི་ཟེར། ཉིནམ་ཨ་ནཱ་ལས་འགོ་བཙུགས་ཏེ་གི་སྦེ་པའོ་མུ་སྟེགས་རྒྱ་ནག་འདི་མི་རྩལ་ཆེན་ཅིག་ཨིན་མས་སྨ་རེ་ཟེར་མི་གི་དེ་ལས་ཏེ་གཏམ་དང་ལོ་རྒྱུས་འདི་ཚུ་ཏེ་ཨ་ནཱ་ལས་ཧོར་གྱི་རྒྱལ་ཁམས་ནང་ལུ་ད་ཨ་ནི་སྦེ་གྲགས་འོང་ཡི་ཟེར་སླབ་མས། ད་དེ་བཟུམ་སྦེ་ད་མུ་སྟེགས་རྒྱ་ནག་ང་ཕ་དང་མ་གི་ཨ་ནི་བཟུམ་གྱི་རྒྱུད་པའི་གི་བུ་ལུ་ཏེ་བུ་ཡང་དཔའ་བོ་ཅིག་བུ་རྒོད་པ་ཅིག་ད་ཨ་ནི་སྦེ་འཁྲུངས་འཁྲུངསམ་ཨིན་སྨ་རེ་ཟེར། ཏེ་དེ་འབད་ནི་འདི་གིས་མདའ་འབད་ཟེར་ཅི་རུང་ར་རྩལ་འབད་ཟེར་ཅི་རུང་ར་ཕོ་འདྲ་འདྲ་གི་ནང་ན་ལས་དྲག་ཤོས་ཕོ་འདྲ་འདྲ་གི་ནང་ན་ལུ་ཡང་རྒོད་ཨིན་སྨ་རེ་ཟེར་སླབ་མས། སྡང་ཡི་གི་དགྲ་བྱམས་ཤེས་འདི་ཚུ་གི་བླ་དང་སྲོག་འདི་ཚུ་ལེན་པའི་གི་མི་ཨིན་ཟེར། ད་རེས་ཁྱོད་མི་བསོད་བདེ་བསོད་ནམས་ཆུང་མི་བསོད་བདེ་བསོད་ནམས་ཟད་ཟདཔ་མི་ཁྱོད་ད་རེས་ངེ་གི་གདོང་ཁར་ཕྱེ་སྟེ་གི་སྦེ་ང་དང་ཁ་ཐུག་རྐྱབ་སྟེ་གི་སྦེ་ད་ང་ཁྱོད་བལྟ་སྟེ་གི་སྦེ་སྙིང་རྗེ་སྟེ་གི་སྦེ་འདི་ཁྱོད་དྲན་མ་ཚུགས་ཟེར་སླབ་མས། ང་བལྟཝ་ད་ལུ་ཁྱོད་ཕོ་རྒྱས་ར་མི་འདྲ་ཟེར་མས། ངེ་གི་སེམས་ཁར་འདི་ཁྱོད་ཨམ་སྲུ་བཟུམ་སྦེ་མཐོངམ་མས་ཟེར་སླབ་མས། ཁྱོད་ཀྱི་རྩལ་ལོ་ཁྱོད་ཀྱི་མདའ་ལོ་ཁྱོད་ཀྱི་ག་ཅི་ར་བལྟ་ཟེར་ཅི་རུང་ར་ང་འདི་ཁྱོད་ཕོ་རྒྱས་སྦེ་ར་རྩིས་འགྱོ་མེད། ཁྱོད་ཨམ་སྲུ་བཟུམ་ཅིག་སྦེ་རྩིས་ཟེར་སླབ་མས། ཁྱོད་ཀྱིས་ཕར་ལས་གླུ་ཅིག་བཏང་ཨིན་ར་འདྲ་སྦེ་སླབ་མས་པ། འཇིགས་སྐྲག་ཅིག་སྟོན་སླབ་མས་པ། དེ་འབདཝ་ད་ལུ་ངེ་གི་རྣམ་ཅོ་ཁ་ལུ་ཁྱོད་ཀྱི་སྐད་འདི་ཨམ་སྲུ་མོ་རེངམ་གི་སྐད་ཨམ་སྲུ་མོ་རེངམ་ཅིག་འཐབ་ད་གི་ཙིགཔ་ཟཝ་ད་གི་སྐད་བཟུམ་ཅིག་སྦེ་ད་ཨ་ནི་སྦེ་གོཝ་ཨིན་པས་ཟེར་ཏེ་གནམ་མེད་ས་མེད་ཚོད་བཏང་མས་ད། དེ་ལས་ཏེ་དཔེ་སླབ་མས། ང་བཅས་རོ་ཁྱི་ཁྱི་ངན་ཐག་བཏང་གི་ཕར་ལོང་ཟེར་རོ་ཁྱི་ཏེ་རོ་ཁྱི་གང་མི་གོ་མི་འདི་ཚུ་ཐགཔ་བཏགས་བཞག་པ་ཅིན་གནམ་མེད་ས་མེད་ཏེ་མཆོང་མི་ཟེར་སླབ་མས། ཐག་པས་བཏོག་ས་ས་སྦེ། ཨ་ནི་བཟུམ་སྦེ་ཨམ་སྲུ་ངན་པ་འདི་བུད་མེད་ངན་པ་འདི་གིས་ཕོ་རྒྱས་འདི་ཚུ་གིས་ཧན་ཏོང་ཏོ་སྦེ་དེ་ལས་ཏེ་ཞིབ་ཞིབ་སྦེ་དེ་ལས་ཏེ་ཨ་ནི་ཚུར་བཟུང་སྡོད་པ་ཅིན་འདི་ཧེང་སྐལ་ར་གནམ་མེད་ས་མེད་ཁ་ངན་ཚིག་ངན་སླབ། ཕོ་རྒྱས་ཁ་ལས་མར་དྲང་ས་ལས་དྲང་ཕོ་རྒྱས་ཁ་ལས་མར་ལུ་གནམ་མེད་ས་མེད་ཁ་ངན་ཚིག་ངན་སླབ་འོང་མི་ཨིན་ཟེར་མས། ཨ་ནི་འདི་རོ་ཁྱི་ངན་པ་དང་དེ་ལས་ཨམ་སྲུ་ངན་པ་འདི་ཚུ་གི་བུད་མེད་ངན་པ་འདི་ཚུ་གི་འབད་བཞག་ཨིན་ཟེར་སླབ་མས། ཨ་ནི་དང་ཁྱོད་འདྲ་ཡི་ཟེར་སླབ་མས། མེནམ་ཨིནམ་བཟོ་ཚ་ཁ་མ་ཚུདཔ་ཚུདཔ་བཟོ་ཨ་ནི་སྦེ་འབད་མི་ཅིག་ཨིན་མས། མདའ་མི་འགེམ་ཟེར་མདའ་ཚ་ཁ་མི་ཚུད་པར་ཚུད་ཚུདཔ་འདྲཝ་བཟོ་དོ་མས། དེ་འབདཝ་ད་ང་བལྟ་བ་ཅིན་ཁྱོད་ཀྱིས་ཚ་ཁ་ཚུད་ཚུདཔ་འདྲཝ་ཅིག་མིན་འདུག། ཁྱོད་ཨ་ནི་རོ་ཁྱི་སྤྱང་ཁྱི་ཐགཔ་བཏགས་བཞག་མི་འདི་དང་ཨམ་སྲུ་ངན་པ་གནམ་མེད་ས་མེད་ཁ་ཚ་དྲགས་འདི་ཚུ་དང་འབད་བཞག་ཅོག་ར་གཅིག་པས། མཐར་ཐུག་ཁར་སྐྱེལ་བ་ཅིན་འབྱུང་ཁུངས་ག་ནི་མེད་མི་ཅིག་དང་ཁུངས་ག་ནི་མེད་མི་ཅིག་ཨིན་ར་འདྲ། དེ་འབདཝ་ད་ད་རེས་ཁྱོད་ར་གིས་ཁྱོད་ར་གི་རང་ཚོད་བཟུམ་སྦེ་སྡོད་པ་ཅིན་དེ་ལས་མི་དགའ་ག་ཟེར་སླབ་མས་ལགས། ཕོ་གསརཔ་ཕོ་རྒོད་པོ་འདི་ཉིནམ་གཅིག་ཨིན་སྨ་རེ་ཟེར་སླབ་མས། ཁྱོད་བཟུམ་མའི་གི་མི་འདི་ཏེ་ང་གིས་ག་ཅི་ལོ། ཁྱོད་བཟུམ་མའི་གི་མི་འདི་ཏེ་ང་ལམ་འགྱོ་བའི་ཞོར་ཁར་ར་ང་གིས་ཐུབ་པ་ཟེར་སླབ་དོ་བཟུམ་སྦེ། ཁྱོད་བཟུམ་མའི་གི་མི་འདི་ཏེ་ང་ལགཔ་གཡུག་པའི་ཞོར་ཁར་ར་ཁྱོད་ཀྱི་སྙིང་ཁྲག་འདི་ང་ས་ཁ་ལུ་དེ་ལས་ཏེ་བཏོན་བཏང་ཚུགས་ནི་ཨིན་པས་ཟེར། དེ་འབདཝ་ད་ཁྱོད་ར་གིས་རྒྱབ་བཤིག་རྐྱབ་སྟེ་གི་སྦེ་སྡོད་པ་ཅིན་མི་དགའ་ག་ཟེར། དེ་ལས་ཏེ་མི་དོན་ཧིང་མེད་པའི་གི་མི་འདི་དོན་ཧིང་ཡོད་ར་འདྲཝ་སྦེ་འདྲོག་བྱེལ་འཐབ་པའི་གི་སྐད་འདི་གནམ་མེད་ས་མེད་འཇིགས་སྐྲག་སྦེ་ད་ཨ་ནི་སྦེ་སླབ་མི་འདི་དོན་མཐར་ཐུག་ཁར་ལྷོདཔ་ད་ལུ་ག་ཅི་ཟེར་བ་ཅིན་མི་རང་སྲོག་ཤོར་ནི་གི་དེམ་ར་ཨིན་ཟེར། གནམ་མེད་ས་མེད་ནང་ན་དོན་ཧིང་ག་ནི་མེད་ཕྱི་གནམ་མེད་ས་མེད་འཇིགས་སྐྲག་སྦེ་སྟོན་པས། ཏེ་ཁྱོད་ཀྱི་འབད་བཞག་འདི་བལྟ་སྟེ་གི་སྦེ་ང་ཧེང་སྐལ་ར་ང་ཕོ་རྒོད་པའི་གི་སེམས་རྩ་དཀྲུགས་པའི་གི་གཞི་ཅིག་ར་ཨིན་པས་ཟེར། ཏེ་ཁྱོད་མ་ཉན་ཏེ་དེ་ཅིག་ར་ཨིན་པས་ཟེར་མས། ང་ཡང་ཐུག་དགོ་པའི་གི་མི་ཅིག་དང་གཅིག་ཁར་ལུ་ཐུག་སྟེ་གི་སྦེ་ད་དེ་ལས་ཏེ་ཀྲིག་ཀྲི་བཏང་ཡི་ཟེར་མས། ཁྱོད་ཀྱི་མི་གནགཔོ་སྐྱ་གནགཔོ་ཁྱོད་ཀྱི་དེ་ལས་མགུ་ཏོ་དང་ཨ་ནི་ཚུ་ལྟོ་འཁོར་གསུམ་འདི་ཚུ་འབག་ཞིནམ་སྦེ་ད་ང་ཡར་གཟིགས་ཁ་ཁྲི་ནང་ལུ་དཔོན་གུར་དཀར་རྒྱལ་པོའི་གི་སྐུ་མདུན་ལུ་དེ་ལས་དཔའ་ཡི་དཔའ་རྟགས་སྦེ་ཕུལ་ནི་ཨིན་ཟེར། ཏེ་ཁྱོད་ཀྱི་གླུ་ཨ་ནི་བཟུམ་འབྱུང་ཁུངས་མེད་པའི་གི་གླུ་འདི་མི་གཞན་ལུ་འགྱོ་དོ་བཟུམ་སྦེ་ཏེ་ང་ལུ་འགྱོ་མི་བཏུབ་སྨ་རེ་ཟེར། ད་ཁྱོད་ཁྱོད་ར་སླབ་དོ་བཟུམ་སྦེ་ཨིན་ཟེར་སླབ་མས། ཁྱོད་ཀྱི་སྲོག་འདི་ད་རིས་ལས་རྫོགས་པས་ཟེར་མས། ཁྱོད་ནམ་མཁའ་ལུ་འཕུར་ས་མེད་ཟེར་སླབ་མས། ཁྱོད་ས་ཁ་ལུ་ཁྱོད་འཛུལ་མི་ཚུགས་ཟེར་སླབ་མས། ད་ཁྱོད་ར་འབད་ཚུགས་པ་ཅིན་ནམ་མཁའ་འཕུར། འབད་ཚུགས་པ་ཅིན་ས་ཁར་འཛུལ་ཟེར་མས། དེ་མེན་པ་ཅིན་འདི་ད་ཁྱོད་ངེ་གི་གདོང་ཁ་ལས་གོམ་ཐེངས་གང་ར་ཁྱོད་ཐར་ནི་གི་མནོ་བསམ་མ་བཏང་སྨ་རེ་ཟེར་སླབ་མས་ལགས། ཁྱོད་ཁྱོད་ར་གིས་ཁྱོད་ར་ཚ་ཁ་ཚུད་ཟེར་མནོ། ད་ཨ་ནི་སྦེ་འོང་ཨིན་མས། ཁྱོད་ར་གིས་རང་སྡུག་ཁྱོད་ར་གིས་མྱོང་། རང་སྡུག་རང་གིས་མྱོང་། དེ་ལས་ཏེ་རང་གི་སྟབས་མ་བདེཝ་རང་གིས་མྱོང་འོང་མི་གི་དེ་ལས་ཏེ་མི་ཅིག་ཨིན་པས་ཟེར་སླབ་མས་ལགས། ད་ནཱ་ལས་མར་ད་དོ་རུང་དཔེ་ལེ་ཤ་སླབ་འདུག་ལགས། དོ་རུང་དཔེ་ཅིག་བཞག་མས། གདུག་པ་སྦྲུལ་ཀླུ་གི་མགུ་ཏོ་ཁར་ཡོད་མི་གི་ནོར་བུ་འདི་དེ་ལས་མི་ཐབས་ལ་མཁས་པ་ཅིག་གིས་དེད་དཔོན་བྱང་ཆུབ་སེམས་དཔའ་ཅིག་གིས་ལེན་ཚུགས་པ་ཅིན་རང་ལུ་ཡང་མི་གནོད། དེ་ལས་ཏེ་འཛམ་བུ་གླིང་གི་སེམས་ཅན་འདི་ཚུ་ལུ་ཕན་ཐོགས་ཏེ་གི་སྦེ་དབུལ་བ་སེལ་བཏང་མི་ཨིན་ཟེར་མས། དེ་འབདཝ་ད་ལུ་ཐབས་ཤེས་མེད་མི་གི་མི་ཅིག་གིས་དེ་ལས་དེད་དཔོན་མཁས་པ་ཅིག་གིས་མ་ལེན་པ་ཅིན་ཀླུ་གི་མགུ་ཏོ་ཁ་གི་ནོར་བུ་འདི་ལེན་པས་ཟེར་ཀླུ་གིས་ཚུར་ད་གནོད། དེ་ལས་ཏེ་རང་ལུ་མཛེ་ནད་འདི་ཚུ་ཟིན། ད་ཨ་ནི་སྦེ་འབད་ནི་གི་ཉེན་ཁ་ཡོད་སྨ་རེ་ཟེར། ད་དཔེ་སླབ་བཞག་མས། ད་དེ་བཟུམ་སྦེ་ད་ཁྱོད་གླིང་གི་དཔའ་བརྟུལ་30་དེ་ད་དེ་ལས་ཏེ་མཚམས་ཚོད་མ་ཤེས། ཏེ་ཨ་ནི་སྦེ་འབད་བ་ཅིན་ཟེར་ཏེ་ནཱ་ལས་མར་ཁོ་གིས་ཏེ་རིམ་པ་བཞིན་དུ་སླབ་མས། དེ་གི་ནང་དོན་ཉིད་ལས་དེ་ལས་ཏེ་ཁོ་གིས་ད་ཧོར་གྱི་དམག་གིས་རྒྱ་ཚ་ཞལ་དཀར་བཀྲོངས། གླིང་གི་དཔའ་བརྟུལ་འདི་ཚུ་བསད། དེ་ལས་ལྷ་ཁང་འདི་ཚུ་བརྡལ། རྫོང་འདི་ཚུ་བརྡལ། ཨ་ནི་ཧེ་མ་ཡང་དེ་སྦེ་འབད་ཡི་ཟེར་སླབ་མས། ཧེ་མ་ཡང་དེ་སྦེ་འབད་ཡི། ང་བཅས་ཀྱི་བར་སེང་འཇོམས་ཏོག་ཏོ་སྦེ་ར་འབད་ཡི། ནཱ་ལས་ཕར་ཡང་ཨ་ནི་སྦེ་ར་འབད་ནི་གི་འཆར་གཞི་ཡོད་ཟེར། ད་ཨ་ནི་གི་སྐབས་ལུ་ཁྱེད་ཆ་ཁྱབ་ང་བཅས་ཀྱིས་ཁྱེད་ཆ་ཁྱབ་བརྡབ་ཤ་ར་བཟོ། ཁྱེད་ཆ་ཁྱབ་རྩ་མེད་ར་བཏང་མི་གི་སྐབས་སུ་ལུ་ཁྱེད་ཆ་ཁྱབ་ཚ་ཁ་མ་ཚུད་པར་ངུ་ཡི་གི་སྐད་ཀྱིས་རོ་ཁྱི་ངུ་དེ་ཅིག་ངུ་ཡི་མེན་ན། ང་བཅས་ཀྱིས་ཁྱེད་ཧེ་མ་གླིང་ལུ་ཨ་ནི་སྦེ་ར་བཟོ་ཡི་ཟེར། ཨ་ནི་གིས་ཁྱེད་ཆ་ཁྱབ་སྙིང་ཚིམ་ཅི་ག་ཟེར། དོ་རུང་སྙིང་མ་ཚིམ་པ་བཟུམ་ཅིག་འབད་བ་ཅིན་དོ་རུང་ནཱ་ལས་ཕར་ད་དེ་གིས་སྦེ་དོ་རུང་ཨ་ནི་སྦེ་འབད་ནི་གི་འཆར་གཞི་ཡོད་སྨ་རེ་ཟེར། ད་འདི་ཨིན་ན་མེན་ན་ཁྱོད་ར་བལྟ་ཟེར་སླབ་མས། ད་རིས་ང་གིས་ཁྱོད་དང་གཅིག་ཁར་ལུ་མཚོན་ཆ་གི་རྩལ་མི་འགྲན་གསུངས་མས། ཁྱོད་དང་གཅིག་ཁར་ལུ་མཚོན་ཆ་གི་རྩལ་འགྲན་ཏེ་གིས་ང་ལགཔ་བཟོ་བས་ཟེར་སླབ་མས། ཁྱོད་ཀྱིས་ངེ་གི་བྱམས་ཤིང་མི་ལང་མས་ཟེར་ལོ་རྒྱུས་མས། དེ་འོ་འདི་ངེ་གི་ལག་པར་བཤེད་མི་གི་ཞགཔ་འདི་ཨ་ནི་ཁྱོད་བཅུག་ཞིན་ན་སྦེ་ད་རིས་ཁྱོད་ཀྱི་ཨོལ་ཀོ་ཁ་ལུ་ཨ་ནི་ངེ་གི་ཞགཔ་འདི་བཅུག་ཞིན་ན་སྦེ་ཁྱོད་བཟུང་ནི་ཟེར་སླབ་མས། ངེ་གི་ལག་པར་བཤེད་མི་གི་ཞགཔ་འདི་ཞགཔ་གཞན་དང་མི་འདྲ་སྨ་རེ་ཟེར་སླབ་མས། དམུ་ཆེན་རྒྱལ་པོའི་གི་འཕྲུལ་ཞགས་ཨིན་ཟེར་སླབ་མས་ལགས། ང་རའི་གི་ཨ་པ་ཨ་ནི་དམུ་ཨ་ནི་རྒྱལ་པོའི་གི་ནང་རྟེན་བཟུམ་ཅིག་དེ་གིས་ཏེ་ཁོ་གིས་ང་ལུ་བྱིན་བྱིན་པའི་གི་འཕྲུལ་གྱི་ཞགཔ་ཨིན་ཟེར་སླབ་མས། ཨ་ནི་ངེ་གི་ལག་པ་ལུ་ཡོད། དུས་ད་རིས་ཨ་ནི་ང་ཁྱོད་ཀྱི་ཨོལ་ཀོ་ཁ་ལུ་ཨ་ནི་བཙུགས་ནི་ཨིན་སྨ་རེ་ཟེར། ད་ཨ་ནི་ཁྱོད་ཨོལ་ཀོ་ཁ་ལུ་བཙུགས་ཞིན་ན་སྦེ་རོ་ཁྱི་ཐབ་ཐག་འཁྱིབས་ཏེ་འཁྱིབས་ཅི་ཧོར་གྱི་ཤན་པ་འདི་ཚུ་གི་དེ་ལས་སྦུག་ལུ་ད་ཨ་ནི་སྦེ་ཁྱོད་ཀྱིས་འཁྱིད་འགྱོ་ནི་ཨིན་ཟེར། ང་གིས་ང་བཅས་ཀྱི་ཧོར་གྱི་རྒྱལ་ཁབ་ནང་ལུ་ཞགཔ་གཏོར་མ་ཚུགསཔ་དེ་ལས་ཕར་གཡུག་ས་ཅིག་འདི་དེ་ལས་ཏེ་ཕར་ཐེབས་ཚུགས་མི་གི་ཨ་ནི་གསུམ་ལས་བརྒལ་མེད་ཨིན་ཟེར་སླབ་མས། ཨ་ནི་གཅིག་ག་སྨོ་ཟེར་བ་ཅིན་རྩལ་ཆེན་ནམ་མཁའ་དཔལ་འཛིན་ཟེར་མི་འདི་གི་ཏེ་ལག་པར་ཡོད་ཟེར་མས། ད་ཨ་ནི་གི་ཡོད་ནི་འདི་གིས་ར་ད་ཨ་ནི་ཨ་ཁུ་ཁྲོ་ཐུང་གི་སྲས་ཉ་ཚ་ཨ་བརྟན་འདི་ཨ་ནི་ཧེ་མ་ཧོར་དང་གླིང་དམག་རྐྱབ་ད་ལུ་ད་ཨ་ནི་རྩལ་ཆེན་ནམ་མཁའ་དཔལ་འཛིན་འདི་གིས་ཏེ་ཐག་པ་གི་ཨ་ནི་ཞགཔ་འདི་བཅུག་ཞིན་ན་སྦེ་ཏེ་གླིང་གི་དཔའ་བརྟུལ་ཚུ་གིས་གཏོར་རུང་གཏོར་མ་ཚུགས་པར་ཐག་པ་གིས་ཁོ་གི་ཞགས་པ་གིས་བཟུང་ཞིན་ན་སྦེ་ཏེ་གླིང་གི་ཆུ་ནང་ལུ་བཏང་ད་ཡོད་པ་ཏེ་མོ་ཞགཔ་འདི་གཏོར་མ་ཚུགས་པར་ཨ་ནི་གཅིག་ཨ་ནི་ཁོ་གི་ལག་པར་ཡོད་ཟེར་སླབ་མས། དེ་ལས་གཅིག་ཀུན་དགའ་འབྲུག་སྒྲ་ཐོ་ཀིལ་ཟེར་མི་འདི་གི་ལག་པར་ཡོད་ཟེར་སླབ་མས། གཅིག་ང་དམུ་བདུད་རྒྱ་ནག་བསམ་འགྲུབ་ཟེར་ཨ་ནི་གསུམ་འདི་ཧོར་གྱི་རྒྱལ་ཁམས་ནང་ལུ་མི་ང་བཅས་གསུམ་འདི་ཞགཔ་བཅུག་ལུ་ཞགཔ་ལུ་བཅུག་ནི་ལུ་རང་དབང་ཐོབ་མི་དེ་ལས་ཏེ་མིང་གཏམ་ཡོད་པའི་གི་མི་གསུམ་ཨིན་ཟེར་མས། དེ་དང་བསྟུན་ཏེ་སྦེ་གི་ལག་པ་གི་ཞགཔ་འདི་གཞན་དང་མ་འདྲ་བའི་གི་ཞགཔ་ཨིན་སྨ་རེ། ང་བཅས་གསུམ་གྱིས་ད་ལྟོ་ཚུན་ཚོད་ནང་འཁོད་ལུ་ཞགཔ་བཅུག་ས་ཅིག་འདི་དེ་ལས་ཏེ་རྩ་ལས་ར་དེ་ནང་ལུ་བཟུང་མ་ཚུགས་པར་ཤོར་མ་མྱོང་ཟེར་སླབ་མས་ལགས། ཨ་ནི་སྦེ་ར་ཡོད་ཟེར་མས། དེ་གི་ནང་དོན་ཉིད་ལས་དམུ་བདུད་རྒྱ་ནག་ང་གངས་ཀྱི་སེང་གེ་དཀརམོ་ལུ་དེ་ལས་ཏེ་ངེ་གི་ལག་པ་གི་ཞགཔ་འདི་བཅུག་ཞིན་ན་སྦེ་གངས་ཀྱི་སེང་གེ་དཀརམོ་ལུ་ངེ་གི་ལག་པ་གི་ཞགཔ་འདི་ལས་ཤོར་མ་མྱོང་ཟེར་སླབ་མས། མི་ད་རིས་ཁྱོད་བཟུམ་འདི་གངས་ཀྱི་སེང་གེ་དཀརམོ་ང་གི་ཞགཔ་བཅུག་བཟུང་སྟེ་གི་སྦེ་ལག་པ་ལས་ཤོར་མ་འོང་ཟེར་སླབ་སོ་བས། མི་ཁྱོད་བཟུམ་འདི་ང་དེ་ལས་ཏེ་ཤ་ཚ་ཡི་ཟེར་སླབ་མས། མི་ཁྱོད་བཟུམ་འདི་ལུ་འདི་ལོ་རྒྱུས་ར་སླབ་མི་དགོ། ཁྱོད་ང་ག་ཏེ་ཤོར་ནི་ཨིན་ཟེར་སླབ་མས། ཁྱོད་ད་འདི་ང་དགོད་བྲ་ཨིན་ན་ངོ་ཚ་ཨིན་ན་ཧིང་ཚ་ཨིན་ན་འདི་ཆེ་ཨིན་ན་མ་ཤེས་སྨ་རེ་ཟེར་སླབ་མས། ད་རིས་ཁྱོད་ང་ཁྱོད་ཨོལ་ཀོ་འདི་ཁར་ངེ་ཞགཔ་འདི་བཙུགས་པའི་ཤུལ་རོ་ཁྱི་ཐབ་ཐག་འཁྱིབས་ཏེ་ཅིག་ཤིང་དྲུབས་ཏེ་ཅིག་ང་ཁྱོད་ཀྱི་དྲི་མ་ད་བ་ཟེར་སླབ་མས་ལགས། ང་གིས་ཁྱོད་རོ་ཁྱི་ཐབ་ཐག་ཏེ་འཁྱིད་དེ་གི་སྦེ་ཤིང་གྲིབ་ཏེ་ཅིག་དྲིལ་ཏེ་གི་སྦེ་ཧོར་གུར་དཀར་རྒྱལ་པོའི་གི་སྐུ་མདུན་ལུ་བསྐྱལ་ཏེ་གི་སྦེ་དེ་ལས་ཏེ་ཁྱོད་ཀྱི་ལོ་རྒྱུས་ཅིག་ཡང་ཞུ་གེ་སྨ་རེ་ཟེར་སླབ་མས། ད་ཧོར་ཏེ་དམར་ནག་12ཀྱི་ཁྲོམ་འཛོམས་ས་གི་སྦུག་ལུ་དེ་ལས་ཏེ་ག་དེ་སྦེ་ཡོད་ག། ཚར་ཅིག་ད་རིས་ང་གིས་གཟིགས་ཅིག་འཇིགས་སྐྲག་ཅིག་སྟོན་གེ་སྨ་རེ་ཟེར། ད་དེ་ལས་ཨ་ནི་གི་སྦུག་ལུ་བཙུགས་ཞིནམ་ལས་དེ་ལས་ཁྱོད་དྲན་གསོ་རྐྱབ་ཤིག་གེ་ཟེར་སླབ་མས། དང་པ་ར་ཁྱོད་ཀྱི་མིག་ཏོ་གཉིས་འདི་སྟོན་དགོ། དེ་ལས་ཁྱོད་ཀྱི་གདོང་ཡིག་འདི་ཚུ་སྟོན། དེ་ལས་ཨ་ནི་སྦེ་རིམ་པ་བཞིན་དུ་ཨིན་པས་ཁྱོད་ང་གིས་ཨ་ནི་སྦེ་བསྒྲལ་གེ་སྨ་རེ་ཟེར། ད་དེ་ལས་ཏེ་ཁོ་གིས་མ་ཡེངས་ཟེར་ཏེ་ཧོར་གྱི་ལྷ་འདི་ཚུ་ལུ་སེམས་མ་ཡེངས་མ་ཡེངས། ཏེ་ཧོར་གྱི་ལྷ་སྲུང་རྣམས་ཟེར་སླབ་མས། བོད་པའི་མི་ལ་སྤྱན་གྱིས་གཟིགས་ཟེར། ད་རིས་ང་གིས་ཁྱེད་ལུ་གསོལཝ་བཏབ་དོ། ཁྱེད་ཀྱིས་ང་ལུ་སྤྱན་གྱིས་གཟིགས་ཟེར། ཧོར་གྱི་གླིང་གི་མི་འདི་ད་ཏེ་ང་འདི་ཆེ་འདི་མ་ཚུགས་རྒོད་དྲགས་འདི་མ་ཚུགས་ཟེར། ཁོ་གི་གླུ་འདི་ཨ་ནི་སྦེ་གནམ་མེད་ས་མེད་ཏེ་འཇིགས་སྐྲག་སྦེ་བཏངམ་ད་ལུ་ཨ་ནི་མུ་སྟེགས་རྒྱ་ནག་འདི་གནམ་མེད་ས་མེད་ནི་དུག་དྲགས་ཡོད་ཟེར་མི་འདི་ཏེ་ཨ་ནི་ཧོར་གླིང་གི་དཔའ་བརྟུལ་གུང་པ་ཟེར་མི་འདི་གིས་ཏེ་ང་གིས་ཁོ་གི་གདོང་མི་ལང་ཟེར་མི་འདི་ཧེ་མ་ཁོ་ཡང་མནོ་བསམ་བཏང་ཁོ་ཨ་ཙི་ཁོ་ཡང་འཚེར་མ་བ་འདི་སྨོ་ལགས། ཏེ་དེ་འོ་འདི་ཁོ་ཕར་ལས་ཚུར་མ་བཏངམ་ལས་ང་གིས་ནཱ་ལས་ཕར་མདའ་འདི་བཏང་ད་པ་ཅིག་དྲག་པས་ཟེར། ཁོ་ཡང་ཡར་གླིང་གི་དཔའ་བརྟུལ་གནམ་མེད་ས་མེད་བསྟུན་གྲོས་དང་འདི་ཚུ་མཁས་དྲགས་དང་སེམས་གསལ་དྲགས་ཡོད་པས། དེ་འབདཝ་ད་ལུ་དཔའ་བརྟུལ་གླིང་གི་དཔའ་བརྟུལ་གནམ་མེད་ས་མེད་ཡར་སྦོམ་ཤོས་ཀྱི་གྲངས་སུ་འདི་ཁོ་ཡང་དུག་དྲགས་ཀྱི་གྲངས་སུ་འདི་མེན་མས་པ་འདི་སྨོ། ད་ཨ་ནི་སྦེ་ཁོ་གླུ་འདི་བཏང་ཕར་ལས་ཚུར་བཏང་གནམ་མེད་ས་མེད་ཨ་ནི་སྦེ་སྡོད་པའི་བར་ན་ཀོ་ལུ་དེ་ལས་ཏེ་གུང་པ་འདི་གིས་ནཱ་ལས་ཏེ་ཁོ་གི་གླུ་འདི་མཇུག་མ་བསྡུ་ལས་ཏེ་གླུ་སྐད་པ་གཏོར་ཏེ་གི་སྦེ་ཏེ་མདའ་འདི་བཏང་བྱིན་ད་ཡི་ཟེར་ཨིན་པས་ལགས། མདའ་འདི་བཏང་བྱིནམ་ད་འབད་བ་ཅིན་མུ་སྟེགས་རྒྱ་ནག་འདི་གིས་ཉམས་སྣང་ག་ནི་མེད་པར་འབད་ཞིནམ་ཁོ་གིས་ནཱ་ལས་ཕར་བཏང་མི་གི་མདའ་འདི་ཁོ་གིས་ཕར་ལས་ལག་པ་གིས་བཟུང་འབད་ཞིནམ་ལག་པ་གིས་བཟུང་འབད་ཞིནམ་མདའ་འདི་བཅག་བཀོ་ད་ཡི་ཟེར་ཨིན་པས་ལགས། དང་པ་ར་ད་མདའ་འདི་བཅག་བཀོ་ཞིནམ་མུ་སྟེགས་རྒྱ་ནག་འདི་གིས་ཕར་ལས་རླུང་ནང་ཁྱོད་ཀྱི་ཞགསཔ་འདི་བཅུག་ད་འབད་བ་ཅིན་དེ་ནང་ལུ་ཏེ་གཅིག་ཁར་ལུ་མུ་གི་ཏེ་མི་མ་ཡིན་གྱིས་གནང་གནང་མི་གི་ཞགསཔ་འབད་ནི་འདི་གིས་དེ་ནང་ལུ་རླུང་གནགཔོ་ཅིག་དང་གཅིག་ཁར་སྦེ་འོང་མི་ཤུལ་ཐེངས་མ་གཅིག་པུ་ར་དེ་ལས་ཏེ་བར་ན་སྟོང་མི་གི་སྦུག་ལས་སྦེ་གློག་འཁྱུག་སྟེ་འཁྱུག་འོང་མི་ཤུལ་དུས་སྐད་ཅིག་གཅིག་ལུ་དེ་ལས་ཏེ་ག་ཏེ་ལས་འོང་མི་གུ་ཏེ་ལས་འོང་མི་མ་ཤེས་པར་གླིང་གི་དཔའ་བརྟུལ་གུང་པ་འདི་གི་ཨོལ་ལྐོག་ཁར་ཀྲིག་ཀྲི་ཚུད་ཅི་ཟེར་ཨིན་པས། ད་ཨོལ་ལྐོག་ཁར་ཚུདཔ་ཅིག་ཞགསཔ་འདི་འཕྲུལ་གྱི་ཞགསཔ་སྦེ་ཁོ་ར་གནམ་མེད་ས་མེད་ལག་རྒྱ་ཡོད་མི་རྩལ་སྟོབས་ཤུགས་ནུས་པ་ཡོད་མི་འབད་ནི་འདི་གིས་དེ་ལས་ཏེ་མུ་སྟེགས་རྒྱ་ནག་འདི་འཐེན་མི་ཤུལ་རྟ་ཁ་ལས་འཐེན་བཏང་མི་སྒང་ལས་མུ་སྟེགས་རྒྱ་ནག་གི་གུང་པ་འདི་རྟ་ཁ་ལས་ར་མར་ཕོག་སྟེ་གི་སྦེ་འཐེན་བཏང་ད་ཡི་ཟེར་ཨིན་པས་ལགས། ཐང་ནང་ར་ཕོག་དགོ་ཡི་ཟེར་མས། དེ་ལས་ཏེ་ཤིང་གི་དུམ་གྲིབ་སྟེ་གྲིབ་ཁོ་ར་གིས་སླབ་དོ་བཟུམ་སྦེ་རོ་ཁྱི་སྤྱང་ཁྱི་འཁྱིད་དེ་འཁྱིད་དེ་གི་སྦེ་ད་ཨ་ནི་སྦེ་ཏེ་ཁོ་གི་རྟིང་བདའ་སྟེ་གི་སྦེ་དེ་ལས་ཏེ་ཨ་ནི་སྦེ་འཁྱིད་ཡར་སོ་ཡི་ཟེར་ཨིན་པས། ཏེ་དེ་གི་སྐབས་ལུ་དེ་ལས་ཏེ་གླིང་གེ་སར་རྒྱལ་པོའི་གི་སྤྲུལ་པ་དེ་ལས་ཏེ་ཐང་རྙེད་འདི་མགར་གྱི་ཐང་རྙེད་ཏེ་ཁོ་ཧོར་གྱི་དམག་གི་སྦུག་ལུ་དམག་དཔོན་ཅིག་སྦེ་ད་ཨ་ནི་ལྷོ་སྒོ་གི་ཁ་ཐུག་ལས་སྦེ་ཧོར་གྱི་བ་དུར་མདའ་པ་ཅིག་དང་གཅིག་ཁར་ལུ་སྦེ་ཏེ་བལྟ་སྡོད་དོ་མས། ཏེ་ཕར་ལས་ཁོ་ཡང་གཟིགས་ཏེ་གི་སྦེ་ཝའི་ད་འབདན་སྐྱེ་ས་སྐྱེ་དོ་མནོ། ད་ཨ་ནི་སྦེ་སྡོད་སྡོདཔ་ད་ར་མུ་སྟེགས་རྒྱ་ནག་འདི་གིས་གུང་པ་འདི་དེ་ལས་ཏེ་བཟུང་འབག་ཞིནམ་ལས་འདི་གིས་ཐང་རྙེད་འདི་དེ་ནང་ལུ་གནམ་མེད་ས་མེད་ཐུགས་འཚབ་འཚུབ་བཏང་ད་ཡི་ཟེར་ཨིན་པས་ལགས། ད་ཏེ་འབད་རུང་ད་ལྟོ་དུས་ཚོད་རན་ཏེ་ཕྲང་ཕྲང་ས་ར་མུ་སྟེགས་རྒྱ་ནག་གིས་གདོང་ལེན་འབད་བ་ཡང་མ་བཏུབ་འབད་ཞིནམ་ད་དེ་ལས་ཏེ་མནོ་བསམ་བཏང་ག་དེ་སྦེ་འབདཝ་དྲག་ག་མ་ཤེས་པར་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་མུ་སྟེགས་རྒྱ་ནག་འདི་གིས་ཁོ་རྒྱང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 ་ཐང་འཐེན་ཏེ་གི་སྦེ་འབད་ཞིནམ་ཧོར་གྱི་དེ་ལས་ཏེ་དམག་གི་སྦུག་ལས་མར་ལུ་ཏེ་དྲི་དག་ཐོན་ཡི་ཟེར་ཨིན་པས་ལགས། ཚུར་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 བཅར་ཏེ་གི་སྦེ། དེ་ལས་ཏེ་དེ་ཅིག་གི་བར་ན་ལུ་གླིང་གེ་སར་རྒྱལཔོ་འདི་གིས་ཏེ་ཐང་རྙེད་འདི་གིས་ངོ་མ་སྦེ་ཁོ་ར་ཕར་བྱོན་མ་ནི་མ་བཏུབ། མུ་སྟེགས་རྒྱ་ནག་གིས་གདོང་ལེན་འབད་བ་མ་བཏུབ་སྦེ་འབད་ཞིནམ་ནང་སེམས་ཁོག་ལས་གླིང་གི་ལྷ་དང་སྲུང་མ་འདི་ཚུ་ལུ་གསོལཝ་བཏབ། འཕྲིན་བཅོལ་འབད་སྨྲེ་བ་དོ་དོ་གི་སྦེ་ཡ་ཟེར། སྤྱིར་བཏང་གི་དཀར་ཕྱོགས་ལ་དགའ་བའི་ལྷ་ཟེར། དེ་གི་ནང་དོན་ཉིད་ལས་ཨ་ནེ་ཐུགས་རྗེ་ཅནམ་གང་མིན་གུ་མིན་རྒྱལ་མོ་ཁྱོད། དེ་ལས་གིས་གཙོས་པའི་གི་ཤར་སྨར་ཁམས་ཀྱི་གླིང་གི་ལྷ་འདི་ཚུ་གིས་ད་རིས་གླིང་གི་དཔའ་བརྟུལ་གུང་པ་འདི་གི་སྐྱབས་དང་མགོན་མཛད་ཡི་ཟེར། ད་ཏེ་ཁོ་ཡང་གླིང་ལུ་ཡོད་ཤོས་མེད་ཤོས་ཀྱི་དཔའ་བརྟུལ་ཅིག་ཨིན་དོ་མས། གུང་གནམ་མེད་ས་མེད་ཁག་ཆེ་དྲགས་ཅིག་ཇོ་དང་ཇོ་ཁོ་བསྟུན་གྲོས་ཆ་ཅིག་བརྩམས་ཏེ་འདི་ལུ་ཏེ་ཁོ་ལོ་ཆུང་མི་གི་གནམ་མེད་ས་མེད་རྒྱལ་པོ་མཐོང་དྲགས་སེམས་གསལ་དྲགས་ཏེ་དེ་འཕྲལ་དང་འཕྲལ་ར་ཨ་ནི་སྦེ་བསྟུན་ཚུགས་པའི་མི་ཅིག་ཨིན་ཟེར་མས། ཏེ་དེ་འབད་ནི་འདི་གིས་ད་རིས་ཁོ་དགྲ་གི་ལག་པར་མ་ཤོར་ཅིག་སྦེ་ཁྱེད་ཆ་ཁྱབ་ཀྱིས་སྐྱབས་དང་མགོན་མཛད་དགོ་སྨ་རེ་ཟེར། ད་རིས་ཁོ་དགྲ་གི་ལག་པར་བཏང་དོ་བཟུམ་ཅིག་འབད་བ་ཅིན་ཧོར་གྱི་ལག་པར་བཏང་དོ་བཟུམ་ཅིག་འབད་བ་ཅིན་ཁྱེད་གླིང་གི་བཀའ་སྲུང་ཆོས་སྐྱོང་ཡི་དམ་གྱི་ལྷ་འདི་ཚུ་ཁྱེད་ཆ་ཁྱབ་སྦེ་རྫུན་པ་ཨིན་སྨ་རེ་ཟེར། ཁྱེད་ཆ་ཁྱབ་སྦེ་དེ་ལས་ཏེ་ཕྲིན་ལས་སྒྲུབ་པའི་གི་ཉི་མ་གེ་སར་རྒྱལ་པོའི་གི་ཕྲིན་ལས་སྒྲུབ་པའི་གི་ཆོས་སྐྱོང་ཨིན་ཟེར་མི་འདི་དེ་ལས་ཏེ་རྫུན་པ་ཨིན་ཟེར་ཐུགས་ཨ་ཙི་ཙི་ཁྲོས་པའི་ངང་ལས་སྦེ་འབད་ཞིནམ་དེ་ལས་ཏེ་ཁོ་རའི་སོ་སོ་མེད་པར་ ང་གིས་ཡར་འབག་ཕར་དང་ཚུར་ཨ་ཙི་ཙི་ད་ཨ་ནི་སྦེ་རྒྱུག་ཐོབ་དགོ་པས་ཟེར་རྒྱུག་ཅི་ཟེར་ཨིན་པས་ལགས། ད་ཨ་ནི་སྦེ་དེ་ལས་ཏེ་ཁོ་ར་གིས་ནང་སེམས་ཁོག་ལས་གསུངམ་མས་ཟེར། དེ་ལས་ཏེ་སེམས་ཅིག་རེ་མེད་པར་ཞལ་ལས་ཨ་ཙི་ཨ་ནི་སྦེ་ཐོན་ཡར་སོང་ནུག་ཟེར་མས། ཏེ་དེ་འབདཝ་ད་ལུ་ཆོས་སྐྱོང་དང་དེ་ཚུ་གི་ཐུགས་རྗེ་བྱིན་རླབས་རང་རང་སོ་སོའི་གི་ལས་དང་སྐལ་བ་ཅིག་གིས་འབད་ཞིནམ་ཁོ་གིས་སླབ་མི་གི་བློ་འདི་ཁོ་གིས་ཡར་ཆོས་སྐྱོང་འདི་ཚུ་ལུ་བསྐུལཝ་ཨིན་པས། ཆོས་སྐྱོང་འདི་ཚུ་ད་རིས་ཕར་ལས་ལུ་འཇུག་ཤིག་ཟེར་ཕྲིན་ལས་ལུ་འཇུག་དགོ་པས་ཟེར་བསྐུལཝ་ད་ཧོར་འདི་ཚུ་གི་རྣམ་ཅོ་ཁ་ལུ་ཁོ་དམག་དཔོན་འབད་ནི་འདི་གིས་ཡ་ཡ་ཁོ་རེ་ཟེར་ད་འབདན་ཁྱེད་ཆ་ཁྱབ་སྦེ་རྒྱབ་ཤུགས་མ་བཅོ་བར་སྦེ་ཕར་མཆོང་ཤིག་ཟེར་དམག་གདོང་བཟང་ཟེར་ཨ་ནི་སྦེ་གོ་ཅི་ཟེར་ཨིན་པས། ཏེ་གོ་བ་ཅིན་དེ་ལས་ཏེ་ཧོར་གྱི་དམག་འདི་ཚུ་གིས་ཁོ་དམག་དཔོན་འབད་ནི་འདི་བཀོད་རྒྱ་བཏང་མི་ནུག། རྒྱབ་ཤུགས་མ་རྐྱབ། ད་མེན་ཕར་རྒྱུག་ཟེར་སླབ་མི་འདི་ཚུ་གིས་རྒྱབ་ཤུགས་སོ་གང་མེད་པར་གདོང་ཁྱིམ་རྒྱུག་ད་ཡི་ཟེར་མས། གླིང་གི་དམག་འདི་ཚུ་གིས་གླིང་གི་དམག་གིས་གདོང་ཁྱིམ་རྒྱུགཔ་ད་ལུ་དེ་དང་བསྟུན་ཏེ་གིས་སྦེ་ཐང་ཉི་ཁོ་ར་དེ་ལས་ཏེ་གླིང་གི་དམག་ཁྱིམ་གྱི་སྦུག་ལས་ཕར་ལུ་ཏེ་གནམ་མེད་ས་མེད་ཚབ་ཚབ་རི་རི་ཐལ་སི་ལོང་ལོང་སྦེ་ཨ་ནི་སྦེ་རྒྱུག་ས་ལུ་དེ་ལས་ཏེ་ཡར་གུར་དཀར་རྒྱལཔོ་འདི་ཚུ་ཡར་ལས་མར་དེ་ལས་ཏེ་ལྟ་བཞུགས་ནི་འདི་གིས་ཁོང་གིས་ཨ་ནི་སྦེ་མཐོང་ཅི་ཟེར་ཨིན་པས་ལགས། ད་དེ་ལས་ཏེ་གླིང་གི་དམག་ལྷོ་གི་ཁ་ཐུག་ལུ་ཡོད་མི་འདི་ཚུ་གིས་མཐོང་སྣང་ལུ་དེ་ལས་ཏེ་དཔོན་གེ་སར་རྒྱལཔོ་གནམ་མེད་ས་མེད་ཐུགས་ཁྲོས་པའི་གི་ཚུལ་གྱིས་སྦེ་དེ་ལས་ཏེ་གེ་སར་རྒྱལཔོ་ཨིནམ་མ་ཤེས་པས་ཁོང་གིས། ཨ་ནི་བཟུམ་ཅིག་སྦེ་གནམ་མེད་ས་མེད་འདྲོག་སི་སི་ཅིག་ཁྲོ་བའི་ཞལ་བཟུམ་ཅིག་སྦེ་སྐུ་གི་གཟི་མདངས་བཟོད་མ་ཚུགས། ད་ཨ་ནི་སྦེ་སྡོདཔ་ད་ལུ་ཡུདཔ་ཐེངས་ཅིག་དེ་ནང་གི་གླིང་གི་དམག་འདི་ཚུ་ག་ཅི་ཟེར་མི་འདི་ཨིན་ན་ཟེར་ཧམ་ཐེ་ཐེ་སྦེ་ཏེ་ཚར་གཅིག་ལུས་སོ་ཡི་ཟེར་ཨིན་པས་ལགས། ད་ལ་ལུ་ཅིག་འདི་ཏེ་མ་པ་ལས་ར་ཁོ་གི་ཐང་ཉི་འདི་གི་ཟིལ་འདི་བཟོད་མ་ཚུགས་པར་བྱོག་ལུས་ཏེ་ཟེར་སླབ་མས། གླིང་གི་དམག་འདི་ཚུ་གནམ་མེད་ས་མེད་བྱོག་སྟེ་གིས་སྦེ་ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་དེ་གི་ཁ་ཐུག་ལུ་དེ་ལས་ཏེ་གླིང་གི་དཔའ་བརྟུལ་འདན་མ་བྱང་ཁྲ་འདི་དང་ཨ་ཁུ་ཁྲོ་ཐུང་གི་སྲས་ཨ་ནི་རོང་ཚ་འདི་འདུག་པ་ཏེ། དེ་ལས་ཏེ་དཔའ་ལ་དཔའ་བོ་སེང་སྟག་ཨ་དོམ་ཨ་ནི་འདི་ཚུ་ཁོང་ཡང་ཏེ་ཧོར་གྱི་ལྷོ་གི་ཁ་ཐུག་ལས་བྱང་རྩིགཔ་འདི་ཚུ་གཏོར་ཞིནམ་སྦེ་ཡར་དམག་སྒར་ནང་ལུ་མཆོང་ས་ས་མཆོང་ས་ས་སྦེ་ད་ཨ་ནི་སྦེ་སྡོད་སྡོདཔ་ཨིན་མས། ཁོང་ཡང་ཏེ་གླིང་གི་དཔའ་བརྟུལ་ཁོང་གསུམ་གྱི་ཁ་ཐུག་སྦེ་ཧོར་རྒྱལ་གཏོར་ནི་སྦེ་སྡོད་སྡོདཔ་ད་ར་དཔའ་ལ་གིས་ཕར་བལྟཝ་ད་འབད་བ་ཅིན་གླིང་གི་དམག་འདི་ཚུ་གནམ་མེད་ས་མེད་རྒྱབ་བཤུད་རྐྱབ་སྟེ་གིས་སྦེ་ད་ལྟ་ར་མེད་པར་སྦེ་བྱོག་དེས་ཟེར་ཨིན་པས་ཟེར་མས། དེ་ལས་ཏེ་ཡར་འདྲིས་མར་འདྲིས་ཏེ་གིས་སྦེ་གླིང་གི་དམག་འདི་ཚུ་ག་ཅི་ཟེར་མི་འདི་ཨིན་ན་ཟེར་མནོ། དཔའ་ལ་ཕར་བལྟཝ་ད་འབད་བ་ཅིན་ཧེ་མ་ལས་ཧོར་ལུ་མ་པ་ལས་མཐོང་མ་མྱོངམ་ཧོར་དང་གཅིག་ཁར་ལུ་དམག་ལོག་ལོག་སྦེ་རྐྱབ་ཅི་པ་ཏེ་སྨོ། ཁོང་ཧེ་མ་མ་པ་ལས་ར་མཐོང་མ་མྱོང་མི་གི་མི་གནམ་མེད་ས་མེད་མི་འཇིགས་སྐྲག་ཤི་ཤི་ཅིག་གིས་གླིང་གི་དམག་འདི་ཁྲག་དཀྲུགས་ཏེ་དཀྲུགས་ས་མཐོང་། ད་ཨ་ནི་སྦེ་མཐོང་ཅི་ཟེར་མས་དཔའ་ལ་གིས། དེ་ལས་དཔའ་ལ་གིས་ཝའི་ག་ཅི་ཟེར་མི་འདི་ན་མི་འདི་ཧེ་མ་ལས་རྩ་ལས་ར་མ་མཐོངམ་མས། ཨའོ་ད་རེས་ཀྱི་གཏའ་མ་འདི་མགུ་གཏའ་མ་ཨིན་ས། ད་རེས་ཀྱི་ལཱ་འགོ་འདི་ད་ཨའོ་ཚ་ཁ་མ་ཚུདཔ་སྟབས་མ་བདེ་གི་ལཱ་ཟེར་མནོ་བསམ་བཏང་སྟེ་གིས་སྦེ་ག་ཅི་ཨིན་ན་མནོ། དེ་ལས་ཏེ་དེ་ནང་ལས་ཀྱི་རྩིགཔ་དང་གྱང་གཏོར་ནི་འདི་བཞག་སྦེ་ཨ་ནི་ཁོང་གི་གདོང་ཁྱིམ་འདི་གིས་སྦེ་རྒྱུག་སོང་ཡི་ཟེར་མས་དཔའ་ལ་གིས། སོངམ་ད་འབད་བ་ཅིན་ད་དེ་ལས་ཏེ་འདན་མ་དང་རོང་ཚ་གཉིས་གནམ་མེད་ས་མེད་ངར་ལངས་ཏེ་གིས་སྦེ་ང་རྒྱལ་ལངས་ཏེ་གིས་སྦེ་ཨ་ཟེར་ཞིནམ་ཏེ་ཁོང་ར་ང་རྒྱལ་གྱིས་སྦེ་ཁོང་ར་ག་ཅི་ཨིན་ན་མ་ཤེས་པར་དེ་ལས་ཏེ་ཨ་ནི་ཁོ་གི་གདོང་བཟང་ཧོར་གྱི་དམག་གི་དམག་གི་སྦུག་ལས་མར་ལུ་དེ་ལས་ཏེ་མཆོང་སྟེ་གིས་སྦེ་དེ་ལས་ཏེ་ལུག་འདི་ཚུ་སྤྱང་ཀི་གིས་བཏོག་སྟེ་བཏོག་བདའ་སྟེ་བདའ་སྟེ་གིས་སྦེ་ཡར་ལུ་བསད་ཡར་ལུ་བརྡུང་ཡར་ལུ་ཨ་ནི་སྦེ་སྡོད་པའི་གི་སྐབས་སུ་ལུ་ད་དེ་ལས་ཏེ་ཧོར་གྱི་དམག་འདི་མང་ར་མང་ནི་འདི་གིས་ཁོང་གི་གདོང་མར་ལུ་ཕར་གཤག་མ་ཚུགས་ཟེར་མས། ལྷོད་མ་ཚུགས་ཟེར་མས། ད་དེ་གི་སྐབས་ལུ་དེ་ལས་ཏེ་དགའ་བདེ་ཕར་ལས་གླིང་གི་དམག་འདི་ཚུ་གནམ་མེད་ས་མེད་དཀྲུགས་ཏེ་གིས་སྦེ་གླིང་གི་དམག་འདི་ཚུ་གནམ་མེད་ས་མེད་ཡར་ཡར་བདའ་མར་མར་བདའཝ་ད་ལུ་ག་ཅི་ཅིག་འདུག་ཟེར་ཁོ་ཡང་ཨ་ནི་གིས་འདི་གིས་སྦེ་འབྱུངམ་ད་ལུ་དེ་ལས་ཏེ་ཁོང་ཨ་ནི་དཔའ་བརྟུལ་དང་བ་དུར་ཤན་པ་ཨིན་རུང་ཏེ་བཟའ་ཚང་ཡོད་མི་འདི་ཚུ་གིས་ད་ཨ་ནི་སྡུག་དྲགས་ཅིག་ཡོད་པ་ཅིན་བཟའ་ཚང་ཡོད་མི་ཅིག་ཡོད་པ་ཅིན་ཨ་ནི་དེ་ར་ཕྱེ་ནི་ཟེར་མནོ་བསམ་བཏངམ་མས་པ། ག་དྲག་མི་འདི་དང་ཨ་ནི་གི་གདོང་བླངས་ཏེ་ར་ཕྱེ་ནི་ཟེར་ཁོང་སྐྱེས་པ་ཕོ་འབད་ནི་འདི་གིས་མ་སྤྱིར་བཏང་འདི་ཏེ་དགའ་སྐྱོ་མེད་པར་བསད་དགོཔ་མས། འདི་མེན་པ་ཅིན་ཁོང་གིས་ཨ་ནི་ཁོང་རོགས་ཧོར་གྱི་འབད་རུང་གླིང་གི་འབད་རུང་ཕར་ལས་ཅིག་ངར་དྲགས་སྡུག་དྲགས་བཟའ་ཚང་ཡོད་མི་ཅིག་ཐོབ་པ་ཅིན་ཨ་ནི་དེ་ར་ཕྱེ་ནི་ཟེར་མནོ་བསམ་བཏང་སྡོད་ནི་འདི་གིས་དགའ་བདེ་གིས་ནཱ་ལས་ཕར་བལྟཝ་ད་འབད་བ་ཅིན་ཕི་ནཱ་ལུ་ད་ཨ་ནི་ཐང་རྙེད་འདི་ཨིན་པས། ཏེ་ཁོ་གིས་གནམ་མེད་ས་མེད་སྦེ་མ་འདྲཝ་ཅིག་སྦེ་མཐོངམ་ད་ལུ་དགའ་བདེ་འདི་ད་རིས་འབདན་ཁོ་དང་གཅིག་ཁར་ཨིན་པས་ཟེར་མནོ། ཁོ་ཡང་ཕར་ལས་ཚུར་བལྟ་སྟེ་གིས་སྦེ་གདོང་བཟེད་འོངམ་ད་འབད་བ་ཅིན་དེ་གི་ནང་ན་ལས་དོ་རུང་དགའ་བདེ་གི་གདོང་འགྱིམ་སྟེ་གིས་སྦེ་འབད་ཞིནམ་ཧོར་གྱི་བ་དུར་ བརྩོན་འགྲུས་ཟེར་མི་འདི་དང་འབྲུག་སྒྲ་ཟེར་མི་གཉིས་འདི་གིས་སྦེ་ཁོ་དགའ་སྟེ་གི་སྟོང་བཟང་སྟེ་གི་སྦེ་འོངམ་ད་དེ་ལས་ཏེ་ཁོང་གཉིས་སྦེ་ནཱ་ལས་ཕར་ཁོ་གཅིག་ར་འབད་ནི་འདི་ཁོ་ཕར་ཐག་ཉེ་གི་སྦོ་ལོགས་ཁར་ལྷོད་མ་ཚུགསཔ་ལས་གདོང་ཁར་ཁོང་གཉིས་དང་ཁ་ཐུག་རྐྱབ་སྟེ་གི་སྦེ་དེ་ལས་འདི་ནང་ལུ་ཁོང་ཆ་ཁྱབ་གཅིག་གིས་གཅིག་ལུ་གཏམ་དང་ལོ་རྒྱུས་བླུག་ཟེར་ག་ནི་མེད་པར་ཤི་འཐབ་རོ་འཐབ་སྦེ་ཏེ་གནམ་མེད་ས་མེད་འཛིང་ཟེར་མས། འཛིངམ་ད་ལུ་ཏེ་དགའ་བདེ་གིས་ནཱ་ལས་ཕར་གྲི་ཡུ་ཐེངས་ཅིག་ཤུགས་སྦེ་གཡུགཔ་ད་ལུ་ཨ་ནི་ཧོར་གྱི་ཤན་པ་བརྩོན་འགྲུས་ཟེར་མི་འདི་ཡུ་ཁོག་ཁར་ཕོག་སྟེ་གི་སྦེ་འབད་ཞིནམ་མགུ་ཏོ་འདི་བཏོག་བཀོ་ད་ཡི་ཟེར་ཨིན་པས་ལགས། ད་མགུ་ཏོ་འདི་བཏོག་འབད་ཞིནམ་དེ་ལས་ཏེ་ཁོ་ར་གི་རྟ་འདི་ཁར་བཏགས་འབདཝ་ད་ལུ་དེ་ལས་ཏེ་ཧོར་གྱི་ཤན་པ་འབྲུག་སྒྲ་སྟོང་འཁོར་ཟེར་མི་འདི་གིས་མདའ་གསུམ་ཏིག་ཏིག་ས་ར་ཏེ་དགའ་བདེ་གི་རྐྱབ་ད་ལུ་གཅིག་དེ་ལས་ཏེ་དགའ་བདེ་གི་སྐུ་གཟུགས་ཁ་ལུ་ཕོག་ཅི་རུང་ཟེར་མས། ཕོག་ས་ཅི་རུང་ར་ཏེ་དེ་ནང་ལུ་གེ་སར་རྒྱལ་པོའི་གི་གནང་མི་གི་མཚོན་ཐུབ་དེ་ལས་ཏེ་དེ་གི་ཁྲབ་འདི་ཚུ་གནམ་མེད་ས་མེད་སྒྲིང་སྒྲིང་ཡོད་ནི་འདི་གིས་ད་ཨ་ནི་སྤྱིར་བཏང་གི་ཁྲབ་དང་ཨ་ནི་ཚུ་འདི་བཏོག་བཏང་ད་རུང་ཟེར་མས། ཁོ་གི་མདའ་གི་ཤུགས་ཀྱིས་སྦེ་ཏེ་དེ་འབད་རུང་ར་དེ་ལས་གེ་སར་རྒྱལ་པོའི་གི་གནང་མི་གི་མཚོན་ཐུབ་དང་མ་གཅིག་གྲུབ་པའི་རྒྱལ་མོའི་གི་ཚེ་མདུད་ཟེར་ཡོད་དོ་མས། ཨ་ནི་གིས་སྦེ་དེ་ལས་ཏེ་སྐུ་གཟུགས་ལུ་འདི་ཏེ་མདའ་གི་གནོད་པ་འདི་དེ་ལས་ཏེ་མ་བྱུང་མས་ཟེར་མས། དེ་འབདཝ་ད་ལུ་གཟུགས་ཁ་གི་ཏེ་ཁྲབ་དང་འཁོར་གསུམ་འདི་ཚུ་ག་ར་བཏོག་བཏང་ད་ཞིནམ་ལས་དེ་ལས་ཏེ་དགའ་བདེ་འདི་ཧེང་སྐལ་ར་གནམ་མེད་ས་མེད་ང་རྒྱལ་ལངས་ཏེ་གི་སྦེ་འབད་ཞིནམ་ངར་ལངས་ཏེ་གི་སྦེ་དེ་ལས་ཏེ་གྱི་ཅུང་འདི་དེ་ལས་ཏེ་ཤུབས་ཁོག་ནང་བཙུགས་བཞག་སྦེ་མི་འདི་ལུ་མཚོན་ཆ་འགྱོ་བཏུབ་པའི་མི་ཅིག་མེན་མས་ཟེར། ཁོ་གནམ་མེད་ས་མེད་ཁྱི་གོ་ཡོད་མི་སྦེ་ད་མོ་གླིང་གི་དཔའ་བརྟུལ་དགའ་བདེ་ཆོས་སྐྱོང་བེར་ནག་ཟེར་མི་འདི། ད་རིས་ཁོ་ང་མཚོན་ཆ་གིས་སྦེ་མེན་པར་ཁོ་མཚོན་ཆ་འདི་གྱི་ཅུང་འདི་ཤུབས་ཁོག་ནང་བཙུགས་བཞག་འབད་ཞིནམ་ད་རིས་ཁོ་ང་དཔུང་འཛིང་ཟེར་དཔའ་རིས་བུ་ཅིག་བཤམས་ཞིནམ་སྦེ་ཁོ་ཨ་ནི་སྦེ་བསྒྲལ་བཏང་ད་ནི་ཟེར་མནོ་བསམ་བཏང་འབད་ཞིནམ་གྱི་ཅུང་འདི་ཤུབས་ཁོག་ནང་བཙུགས་བཞག་སྦེ་ཐེ་ཚོམ་ག་ནི་མེད་པར་ཁོང་གདོང་གི་རྒྱུག་འོང་པས། དེ་ལས་རྒྱུག་འོངམ་ད་ལུ་དེ་ལས་ཁོ་གིས་མནོ་བསམ་བཏང་ཡི་ཟེར་མས། ཨའོ་ད་རིས་མི་འདི་གི་གདོང་སྟོབས་དང་ནུས་པ་གིས་ང་གིས་ཁོ་གི་གདོང་བཟང་མི་ཚུགས་ནི་མས་ཟེར་ཞིནམ་དེ་ལས་ཁོ་ཡུན་ཐེངས་ཅིག་པུ་ར་གདོང་མ་བཟང་བར་འབད་ཞིནམ་ཁོ་གིས་ཅིག་ད་རྒྱུག་བཏང་འབད་ཞིནམ་ཏེ་ཡར་ཏེ་ང་བཅས་བཟུམ་ཅིག་སྦེ་རྒྱལ་སྒོ་བཟུམ་ཨ་ནི་བཟུམ་རྩིགཔ་བཞག་བཞགཔ་ཡོད། ཨ་ནི་གི་ནང་ན་ལུ་ཏེ་ཤོར་སོ་ཡི་ཟེར་མས། དེ་ལས་ཁོ་བདའ་མ་ཟུན་ཟེར་སླབ་མས། ད་དེ་ལས་ཏེ་བཙན་བདུད་ཀྱི་མགུ་ལ་དེ་ལས་ཏེ་ཨ་ནི་འདི་ཚུ་ལེན་ཁྲབ་དང་འཁོར་གསུམ་དང་བཅས་པ་སྦེ་ཁོ་རའི་གི་རྟ་འདི་ཁར་བཀལ་སྦེ་འབད་ཞིནམ་བཙན་བདུད་ཁོ་རའི་གི་རྟ་འདི་འཁྱིད་སྦེ་དེ་ལས་ཏེ་ཚུར་འོངམ་ད་འབད་བ་ཅིན་ད་དགའ་བདེ་འདི་ཨ་ནི་སྦེ་ད་དེ་ཅིག་ར་ཨིན་ཟེར་མནོ་སྦེ་ང་རའི་གི་སྐྱེ་བོ་འདི་བསྒྲལ་ད་ཡི་ཟེར་མནོ་ཨ་ཙི་ཙི་ལྷོད་སུ་ཅིག་སྦེ་ཏེ་འོངམ་ད་འབད་བ་ཅིན་ད་ནམ་མཁའ་སྟོང་མི་གི་སྦུག་ལས་མི་གི་གཟུགས་ག་ནི་མེད་པའི་གི་སྒྲ་ཅིག་གིས་སྐད་ཅིག་གོ་ཡི་ཟེར་མས། གུང་པ་ག་ཏེ་ཡར་སོ་ཡི་ཟེར་ཨིན་མས་ཟེར་མས། དགའ་བདེ་གི་གོ་ས་ལུ་ནམ་མཁའ་སྟོང་མི་སྦུག་ལས་གུང་པ་ག་ཏེ་ཡར་སོ་ཡི་ཟེར་མི་གི་སྐད་ཅིག་གོ་ཅིན་དགའ་བདེ་འདི་དོན་ཧིང་ཁ་ལས་མར་ཚ་ཤར་བཏང་ཡི་ཟེར་མས། བཏང་མི་ཤུལ་ཝའི་ད་འབདན་གུང་པ་འདི་དགྲ་ལུ་ཤོར་སོངམ་བཟུམ་ཅིག་འདུག་སྨ་རེ་ཟེར། ད་འདི་གི་ད་གསུང་སྐད་འདི་བལྟཝ་ད་ལུ་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་བཟུམ་ཅིག་འདུག་ཟེར་ཞིནམ་དེ་ལས་ཏེ་དོ་རུང་ལོག་སྟེ་གི་སྦེ་གླིང་གི་སྒང་ན་མོ་མོ་ལུ་ད་རྒྱུག་བཏང་སྟེ་གི་སྦེ་ད་དེ་ལས་ཏེ་ལྟ་བར་འགྱོཝ་ད་འབད་བ་ཅིན་ད་ཅི་ཁོང་གསུམ་སྟབས་གཅིག་སྦེ་ཏེ་འགྱོ་ཡོདཔ་ད་གུང་པ་དང་ཁྲོ་ཐུང་གཉིས་གཅིག་གི་ཁ་ཐུག་ལུ་བྱོག་ཡར་སོང་པ་ཏེ་སྨོ། ཏེ་དགའ་བདེ་གིས་དམུ་འདི་བྱ་ནག་གི་གདོང་བཟངམ་ད་ལུ་དམུ་འདི་བྱ་ནག་གིས་ཁྲོ་ཐུང་བཟུང་ནི་སྦེ་ཡར་སོང་ནི་དེ་གིས་ཏེ་མནོ་བསམ་བཏང་ཅི་ཟེར་མས། ད་འབདན་ཁྲོ་ཐུང་འདི་གིས་དོ་རུང་སྐྱེ་ས་ཅིག་སྐྱེཝ་བཟུམ་ཅིག་འདུག་སྨ་རེ་ཟེར། ད་དེ་ལས་ཏེ་ད་ཅི་གི་ས་གོ་ནང་ལས་ཕར་ལུ་དེ་ལས་ཏེ་ལྟ་བར་སོང་ཡི་ཟེར་སླབ་མས། ལྟ་བར་འགྱོཝ་ད་འབད་བ་ཅིན་ད་དེ་ལས་ཏེ་གུང་པ་གི་རྟ་འདི་དེ་ལས་ཏེ་སྒ་སྟོངམ་སྦེ་སྦེ་རྟ་ཁ་ལུ་མི་མེད་པར་དེ་ལས་ཏེ་རྟ་འདི་ཡར་ཡོར་ས་སུ་ཅིག་སྦེ་ཏེ་ཚུར་ད་ལོག་སྟེ་ཟེར་མས། ད་ཨ་ནི་འབདཝ་ཅིན་ཏེ་ཧེང་སྐལ་ར་དེ་ལས་ཏེ་སེམས་འཚབ་འཚུབ་བཏང་ད་ཡི་ཟེར་མས། ད་རིས་ཁྲོ་ཐུང་འདི་གི་འབད་བཞག་འདི་གིས་སྦེ་འབད་ཞིནམ་དོ་རུང་གུང་པ་འདི་དགྲ་གི་ལག་པར་ཤོར་སོཔ་འདྲས་ཟེར། ད་གུང་པ་འདི་སྐྱེ་ས་སྐྱེ་དཔ་འདྲས་སྨ་རེ་ཟེར་མནོ་བསམ་བཏང་མི་ཤུལ་དེ་ལས་ཏེ་རྒྱུག་ཅི་ཟེར་མས། ཏེ་ཕར་རྒྱུག་ཕར་ཡར་འཚོལ་མར་འཚོལ་ག་ཏེ་བལྟ་རུང་མ་ཐོབ་ཟེར་སླབ་མས། ད་ཨ་ནི་འབདཝ་ད་ལུ་དེ་ཚེ་འདི་རུ་ཨ་ཁུ་ཁྲོ་ཐུང་གིས་མགུ་སྐོར་རྐྱབ་སྟེ་ག་ནི་མ་འབད་སྨོ་ལགས། ཨིན་རུང་ར་ད་ཨ་ནི་ང་བཅས་ར་ཆ་ཁྱབ་ལྟ་བུ་ན་བུ་ར་དེ་ལས་ཏེ་ཚར་གཅིག་ཤོབ་རྐྱབ་ཚར་གཉིས་ཤོབ་རྐྱབ་ཚར་གཅིག་རང་གི་རོགས་སྤྲོ་ཁ་ཡར་སླབ་མར་སླབ་པའི་སྒང་ལས་དེ་ལས་རོགས་ཀྱིས་རང་གི་བདེན་པ་སླབ་རུང་དེ་ལས་ཏེ་རྫུན་པ་སྦེ་ཚོརཝ་མས་པ་སྨོ་ལགས། ད་ཨ་ནི་ཨ་ཁུ་ཁྲོ་ཐུང་གི་དཔེ་འདི་ཨ་ནི་ར་མས། ད་དེ་ཚེ་རོགས་ཁོ་ག་ནི་མ་འབད་རུང་ད་དགའ་བདེ་འདི་ཨ་ནི་མནོ་བསམ་བཏང་མི་ཤུལ་ཏེ་ཁྲོ་ཐུང་ད་ཏེ་ཙིགཔ་ཟ་གུང་པ་འདི་ཤོར་སོཔ་འདྲས་ཟེར་མནོ་བསམ་བཏང་ཏེ་ག་དེ་སྦེ་འཚོལ་རུང་མ་ཐོབ་ཟེར་མས། ཡུན་ཅིག་ཁར་འབད་བ་ཅིན་ཏེ་དམག་གི་སྦུག་ལས་ཚུར་ཐོན་ཏེ་ཟེར་མས། དམུ་འདི་བྱ་ནག་འདི་གིས་དེ་ལས་ད་ཨ་ནི་གུང་པ་འདི་གི་ཡོལ་གོ་ཁ་ལུ་ཐགཔ་འདི་བཏགས་ཏེ་གི་སྦེ་འབད་ཞིནམ་ཏེ་ཚུར་ལོང་ལོང་སྦེ་དེ་ལས་ཏེ་ཁོ་འཁྱིད་འོང་དེས་ཟེར་མས། ད་དེ་ལས་ཏེ་དགའ་བདེ་ཆོས་སྐྱོང་བེར་ནག་འདི་གིས་ཁོ་མཐོངམ་ འབུ་འདི་བྱ་ནག་འདི་མཐོངམ་ཅིག་ཨ་ཕི་མི་འདི་གཞན་དང་མ་འདྲ་བའི་མི་ཅིག་ར་ཨིན་པས། ད་རེས་ཁོ་གི་འབད་ཐངས་འདི་ལུ་བལྟ་བ་ཅིན་ཁོ་ཏེ་མ་འདྲཝ་ཅིག་ར་ཨིན་མས་ཟེར་མནོ་བསམ་བཏང་ཡི་ཟེར་མས་དགའ་བདེ་འདི། ད་དེ་ལས་མུ་སྟེགས་བྱ་ནག་འདི་མནོ་བསམ་བཏང་ཡི་ཟེར་མས། དགའ་བདེ་མཐོངམ་ཅིག་ད་རེས་ཨ་ཕི་མི་འདི་གི་གདོང་བཟང་འོང་ཐངས་འདི་དང་འབད་བཞག་ལྟ་ལུ་བལྟ་བ་ཅིན་ང་གིས་ཁོ་ཨ་ནི་གུང་པ་འདི་དེ་ལས་ཏེ་མ་ཤི་བར་གསོན་པོ་སྦེ་འདི་ཁོ་གིས་འཁྱིད་དེ་ད་འདྲཝ་ཅིག་མིན་འདུག། དེ་འབདཝ་ད་ད་རང་གི་ལག་པར་ཚུད་ཚུད་ཅིག་ལུ་ཤོར་ནི་མེན། ཁོ་དེ་ནང་ར་བསད་ད་ནི་ཟེར་མནོ་བསམ་བཏང་། དེ་ལས་ཏེ་དགའ་བདེ་མ་ལྷོདཔ་ཅིག་གི་བར་ན་ཀོ་ལུ་ད་དེ་ལས་ཏེ་མུ་སྟེགས་བྱ་ནག་འདི་གིས་གླུ་བྱིན་བྱིན་པས་ཟེར་མས། གྱི་ཅུང་གླུ་བྱིན་ཏེ་གི་སྦེ་ལྟཝ་བསད་སྦེ་འབད་ཞིནམ་ཁྲབ་དང་འཁོར་གསུམ་ཁོ་གི་མགུ་ཏོ་འདི་ཚུ་དེ་ལས་ཏེ་ལྟོ་འབག་སྦེ་འབད་ཞིནམ་ད་ཨ་ནི་དགའ་བདེ་འདི་དང་གཅིག་ཁར་ལུ་འཛིང་དགོ་ནི་མས་ཟེར་འཐབ་དགོ་ནི་མས་ཟེར་མནོ་བསམ་བཏང་། གྱི་ཅུང་འདི་བཏོན་འབད་ཞིནམ་ལོག་སྟེ་གི་སྦེ་དེ་ལས་ཏེ་གུང་པ་འགེམས་ཏེ་གི་སྦེ་བླུགཔ་ད་ལུ་ཏེ་གུང་པ་གིས་ནཱ་ལས་གྱི་ཅུང་བཏོན་ཞིནམ་ལན་རྐྱབ་ནི་ཟེར་མནོ་བསམ་བཏང་ཟེར་ཅི་རུང་ར་དེ་ལུ་ཨོལ་ལྐོག་ཁ་ལུ་ཞགཔ་འདི་ཡོད་ནི་འདི་གིས་ལགཔ་འདི་གིས་ཕར་ཞགཔ་ཁར་བཤེད་དེ་གི་སྦེ་འོང་དོ་མས། བཏང་ད་པ་ཅིན་དེ་ལས་ཨོལ་ལྐོག་འབད་ས་ས་སྦེ་གནམ་མེད་ས་མེད་ཞགཔ་འདི་གིས་ཟུག་གི་སྦེ་འབད་མ་ཚུགས་པར་ཏེ་ལགཔ་གཉིས་ཞགཔ་ཁར་བཤེད་འོང་དགོ་དེ་གིས་སྦེ་གྱི་ཅུང་བཏོན་ཏེ་གི་སྦེ་ས་དང་པོ་ལས་ར་བླུག་དགོ་མ་བདེ་ཟེར་ཨིན་པས། ད་དེ་ལས་ཏེ་མུ་སྟེགས་བྱ་ནག་འདི་གིས་ཁོ་ང་བསད་ད་ནི་ཟེར་མནོ་བསམ་བཏང་སྟེ་གི་སྦེ་གྱི་ཐེངས་མ་གསུམ་བརྗེ་ས་ལུ་ཟེར་ཅི་རུང་ར་དེ་ལས་ཏེ་མཚོན་ཐུབ་ཡོད་ནི་འདི་གིས་དེ་ལས་ཏེ་སྐྱོབ་པའི་ལྷ་དང་སྲུང་མ་འདི་ཚུ་གིས་སྐྱབས་མཛད་དེ་གི་སྦེ་དེ་ལས་རྨ་སྐྱོན་འདི་མ་བྱུང་ཟེར་ཨིན་པས། ད་དེ་ལས་མུ་སྟེགས་བྱ་ནག་འདི་གིས་ཨའོ་མི་འདི་ཁ་ལུ་མཚོན་ཆ་འགྱོ་ཡི་མི་ཅིག་མེན་པས་ཟེར་མནོ། ད་ཁོ་གིས་ཏེ་གོ་ལ་འདི་ཚུ་ག་ར་ཕུད་ཞིནམ་སྦེ་མཚོན་ཆ་འདི་ཚུ་ཕུད་ཞིནམ་སྦེ་བསད་ད་ནི་ཟེར་མནོ་བསམ་བཏང་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་དགའ་བདེ་འདི་ནཱ་སྦོ་ལོགས་ཁར་བཅར་ཞུ་ལོ་ཟེར་མས། དེ་ལས་ཏེ་ཁོ་གི་གོ་ལ་ཕུད་ཨ་ནི་བཟུམ་གྱི་སྟབས་བདེ་ཏོག་ཏོ་བྱུང་མ་ཚུགས་ཟེར་སླབ་མས་ལགས། ད་དེ་ལས་ཏེ་དགའ་བདེ་གི་གདོང་བཟང་སྟེ་གི་ཏེ་འོང་མི་སྒང་ལས་དེ་ལས་ཏེ་ཡ་ཁོ་མ་འཁྱིད་མ་འཁྱིད་ཟེར་བཞག་བཞག་ཟེར་སླབ་དོ་བཟུམ་ཅིག་སླབ་པའི་སྒང་ལས་དེ་ལས་ཏེ་མུ་སྟེགས་བྱ་ནག་འདི་གིས་སླབ་ཡི་ཟེར་སླབ་མས། ཡ་ཁོ་རེ་ཟེར། ཁྱེད་སྐྱེས་པ་ཕོ་ཨིནམ་བཟུམ་ཅིག་འབད་བ་ཅིན་མི་གཅིག་ལུ་མི་གཉིས་ཀྱིས་རུབ་སྟེ་གི་སྦེ་འབད་བ་ཅིན་ཏེ་སྐྱེས་པ་ཕོ་ཡི་གྲངས་སུ་མི་ཚུད། ཕོ་རྒོད་པའི་གྲངས་སུ་མི་ཚུད་ཟེར། ཁྱེད་ཆ་ཁྱབ་ལུ་ཟ་ས་ཡོད། སྐྱེས་པ་ཕོ་ཨིན། ཕོ་རྒོད་པོ་ཨིནམ་བཟུམ་ཅིག་འབད་བ་ཅིན་གཅིག་དང་གཅིག་སྦེ་ཤོག་ཟེར། ཁྱོད་དང་ང་སྦེ་དེ་ལས་ད་ཨ་ནི་སྦེ་བལྟ་གེ་ཟེར་ཞིནམ་ད་དེ་ལས་ཏེ་མུ་སྟེགས་བྱ་ནག་ཨོལ་ལྐོག་ཁར་ཐགཔ་བཏགས་བཞག་མི་འདི་བཏང་བཞག་སྦེ་འབད་ཞིནམ་ད་དེ་ལས་ཏེ་ཁོ་གིས་དགའ་བདེ་ཆོས་སྐྱོང་བེར་ནག་གི་གདོང་བཟང་སྟེ་གི་སྦེ་འབད་ཞིནམ་ཕོ་ཁྱོད་ཚགས་ཁར་ཚུད་པ་ཅིན་ཤོག་ཟ་ཟེར་འབད་ཞིནམ་ཏེ་ཁོ་གིས་དང་པ་ར་དགའ་བདེ་འགེམས་ཏེ་གླུ་ཅིག་དགའ་བདེ་ཆོས་སྐྱོང་བེར་ནག་འགེམས་ཏེ་ཁོ་གིས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས། ཏེ་འཕྲོ་མཐུད་ནངས་པ་ལུ་ཞུ་ཡི།